ལགས་སོ་ལགས། ཏེ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ཏེ་ཁ་ཙ་ཅིག་ཁར་ར་ཏེ་ང་གིས་པརེཀ་ཊི་ཀ་ལི་ཏེ་ང་བཅས་ར་ཕཱསི་ཊིང་འདི་ཏེ་ཕཱསི་ཊིང་ཟེརཝ་ད་ལུ་ལྟོ་མ་དང་ཕུ་ལས་ར་མ་བཟའ་བར་ཏེ་འདི་བཟུམ་སྦེ་ཏེ་ཞག་གྲངས་16་སྡོད་ད་ཡི་ཟེར་ཞུ་ནི་ལགས། ད་ཨ་ནི་གི་ཉམས་མྱོང་འདི་ཚུ་ཏེ་འདི་གི་ཁེ་ཕན་འདི་ཚུ་ག་དེ་སྦེ་ར་འདུག་ག་ཏེ་འདིའི་སྐོར་ལས་ཞུ་ནི་ཨིན་ཟེར་ཞུ་དོ་ལགས། ཏེ་གཙོ་བོ་ར་ཏེ་འདི་བཟུམ་སྦེ་གི་ཕཱསི་ཊིང་ཟེར་ང་བཅས་ར་ལྟོ་སྲུང་ནི་འདི་མེན་པ། ལྟོ་སྲུང་ཟེར་རྫོང་ཁ་ནང་ལས་འབད་བ་ཅིན་ལྟོ་སྲུང་ཟེར་སླབ་མས། ཏེ་ང་བཅས་ར་གི་བཞེས་སྒོ་འདི་མ་དང་ཕུ་ལས་ར་མ་བཟའ་བར་ལྟོ་སྲུང་སྟེ་སྡོདཔ་ད་ལུ་ད་འདི་གི་ཁེ་ཕན་འདི་ཚུ་ག་དེ་སྦེ་འབྱུང་ཡི་ག། འདི་འབད་དགོ་མི་གི་ཁུངས་འདི་ཚུ་ཏེ་ག་དེ་སྦེ་ཨིན་ན། ད་འདིའི་སྐོར་ལས་ཞུ་ནི་ལགས། ཏེ་མ་གཞི་ང་གིས་འདི་བཟུམ་སྦེ་སྡོད་མི་འདི་ཏེ་ང་ར་གི་ཉམས་ཚད་ལས་བརྒལ་ཏེ་བཞུགས་རྩ་དང་ཕུ་ལས་ར་མེན། ཏེ་འདི་གིས་ང་བཅས་ར་གི་ཕཱསི་ཊིང་ཟེར་ལྟོ་སྲུང་ནི་གི་ཉམས་མྱོང་ཅིག་ཐོབ་ནི་གི་དོན་ལས་སྦེ། ཏེ་ཁ་ཙ་ཁ་ཉིནམ་དབྱིན་ཟླ་11་པ་ཏ་རིག་22་ལས་དབྱིན་ཟླ་12་པ་ཏ་རིག་8་ཚུན་ཚོད་ཏེ་ཞག་གྲངས་16་ཟེར་མི་འདི་མ་དང་ཕུ་ལས་ར་ལྟོ་མ་བཟའ་བར་སྦེ་སྡོད་ཡི་ཟེར་ཞུ་ནི་ལགས། ད་གཅིག་འདི་དམིགས་ཡུལ་གཅིག་འདི་ཏེ་ང་བཅས་ར་ནཱ་ངེ་གི་ཀརྨ་ཤེས་རབ་སྨན་དཔྱད་སྡེ་ཚན་ནང་ལུ་བཞུགས་མི་ཏེ་མི་མང་ཤོས་ར་སྐུ་ཉམས་བཞེས་མི་ལེ་ཤ་ཅིག་ར་འདུག། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་གི་གཅིན་སྙི་གི་ནད་གཞི་འདི་དྲག་མ་བཏུབ་པར་ཏེ་ལེ་ཤ་ཅིག་ར་ཡོད། ཏེ་གཅིག་མང་ཤོས་ར་ང་བཅས་ར་ཁྲག་ཤུགས་འདི་གནམ་མེད་ས་མེད་ཏེ་ཡར་སྦེ་མཐོ་ཚད་སྦེ་ཏེ་ཡོད་པ་ལས་བརྟེན་འདི་ཚུ་ལུ་མི་ཕན་ག་ཟེར་མནོ་སྟེ་ཏེ་ང་གིས་ཏེ་ཕཱསི་ཊིང་ཅིག་འགོ་བཙུགས་ཡི་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་ཕཱསི་ཊིང་ལྟོ་སྲུང་ནི་འདི་གིས་ཏེ་གཞན་ནད་གཞི་འདི་ཚུ་ལུ་ཕན་པ་ཅིག་འདུག་ག་མིན་འདུག་ག་ཏེ་བརྟག་དཔྱད་ཅིག་འབད་ད་ལྟོ་ཨིན་ཟེར་ཞུ་ནི་ལགས། ད་ཅི་ང་གིས་ཏེ་ཨ་ནི་ཕཱསི་ཊིང་གི་སྐོར་ལས་ང་ར་གི་ཉམས་མྱོང་འདི་ཚུ་མ་ཞུ་ལས་སྔོན་མ་ད་ང་གིས་ང་བཅས་ར་ཕཱསི་ཊིང་གི་འབདཝ་ད་ལུ་འདི་གི་གྲུབ་འབྲས་འདི་ཚུ་ད་དཔེ་འབད་བ་ཅིན་ཏེ་ང་བཅས་ར་གི་ཧིའུ་མཱན་བོ་ཌི་ཕང་ཤཱན་ཟེར་ང་བཅས་ར་གཟུགས་ཀྱི་ལཱ་འགན་འདི་ཚུ་ཏེ་ག་ཅི་ར་འབདཝ་ཨིན་ན། ཏེ་འདི་དང་འདྲཝ་སྦེ་ང་བཅས་ར་གི་མི་གི་གཟུགས་འདི་ཏེ་ང་བཅས་ར་གི་ཨོ་ཊོ་མེ་ཊིཀ་མེ་ཤིན་ཟེར་ཏེ་ཨ་ནི་མེ་ཤིན་དང་འདྲ་ག་མི་འདྲ་ག། ད་འདི་དང་འདྲཝ་སྦེ་ཏེ་ང་བཅས་ར་གི་ལྟོ་བཀྱེ་ནི་གི་ཧོར་མོན་གི་རི་ལིན་ཟེར་མི་ཅིག་སླབ་མས་པ་ལགས། ཨ་ནི་གི་རི་ལིན་འདི་ང་བཅས་ར་ལྟོ་བཀྱེ་ནི་གི་ཨ་ནི་སེམས་འདི་ཏེ་དུས་ཚོད་འབད་བ་ཅིན་ཏེ་ལྟོ་མ་དང་ཕུ་ལས་ར་མ་བཞེས་བཞུགས་ད་ལུ་བདུན་ཞག་གྲངས་ག་དེམ་ཅིག་ནང་འཐོན་འགྱོཝ་ཨིན་ན། འདི་སྐོར་ལས་ཏེ་ཞུ་ནི་ཟེར་ཞུ་ནི། ད་ཅི་ང་ར་འདི་བཟུམ་སྦེ་བརྩོན་ཤུགས་བསྐྱེད་ནི་བློ་སྟོབས་བསྐྱེད་སྦེ་ཏེ་ང་གིས་ཕཱསི་ཊིང་ག་དེ་སྦེ་འབད་ཚུགས་ཡི་ག། འདི་གི་ཁུངས་དང་རྒྱས་པ་ཅིག་ཏེ་ཞུ་གེ་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ཅིག་འདི་ང་བཅས་ར་གི་ཕཱསི་ཊིང་འབདཝ་ད་ལུ་ང་བཅས་ར་གི་ལྟོ་སྲུང་སྟེ་སྡོདཔ་ད་ལུ་ཏེ་གཞན་མི་ནད་གཞི་ཁག་མ་འདྲཝ་ལེ་ཤ་འདུག་པ་ལགས། ནད་གཞི་མང་ཤོས་ལུ་ཕན་ནུག་པ་ལགས། ཨ་ནི་རེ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 ་སྦེ་ཏེ་ཞུ་ནི་སྦེ་ཨིན་ཟེར་ཞུ་ནི། ད་ཅི་ང་བཅས་ར་གི་ཕཱསི་ཊིང་འབདཝ་ད་ལུ་རང་ལུ་ཁེ་ཕན་ག་ཅི་ཡོདཔ་ཨིན་ན་སྐོར་ལས་Benefits of Fasting ཟེར། ད་ཨ་ནི་སྐོར་ལས་ཞུ་ནི། ཏེ་ཅིག་འདི་ཕཱསི་ཊིང་འབདཝ་འདྲཝ་ཅིག་འབད་བ་ཅིན་རང་ལུ་ཕན་པ་ག་ཅི་ཡོདཔ་ཨིན་ན་Advantage of Fasting ཟེར། ཏེ་འདི་སྐོར་ལས་ཞུ་ནི་དང་མཇུག་ར་ཁ་ཙ་ཁ་ཉིནམ་ང་ར་གིས་ཉིན་གྲངས་16་འབད་མི་ཅིག་ཁ་སྲུང་འབད་དེ་བཞེས་སྒོ་འདི་མ་དང་ཕུ་ལས་ར་ཏེ་མ་བཟའ་བར་སྦེ་ཆུ་འདི་ར་འཐུང་སྡོད་དེ་གིས་ཞག་གྲངས་16་འགྱོ་མི་གི་འདི་ལུ་ཁེ་ཕན་ག་ཅི་ར་འབྱུང་ཡི་ག་སྐོར་ལས་ཏེ་ཞུ་ནི་ཨིན་ཟེར་ཞུ་དོ་ལགས། ད་ང་བཅས་ར་གི་མི་ལུ་གཟུགས་ཀྱི་ང་བཅས་ར་གི་ལཱ་འགན་འདི་ཚུ་ཏེ་ག་ཅི་ར་འབདཝ་ཨིན་ན་སྐོར་ལས་ཞུ་ནི་ལགས། ད་ང་བཅས་ག་ར་གིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ང་བཅས་ར་གི་བཞེས་སྒོ་འདི་བཞེསཝ་ད་ལུ་ཏེ་ཚད་ལས་བརྒལ་ཏེ་ ཏེ་བཞེསཔ་འདྲཝ་ཅིག་འབད་བ་ཅིན་ཏེ་འདི་མང་ཤོས་ར་ང་བཅས་ར་གཟུགས་ཀྱི་རང་བཞིན་གྱིས་སྦེ་ར་ཉམས་རྒུད་འགྱོ་བཞགཔ་མས་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་གི་བཞེས་སྒོ་འདི་མ་ཞུཝ་སྦེ་མ་བཞེསཔ་སྦེ་མ་བཟའཝ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གཟུགས་ཀྱི་ཏེ་མེ་ཤིན་བཟུམ་སྦེ་ར་ཏེ་ཁོ་ར་གི་རང་བཞིན་གྱིས་སྦེ་ཏེ་ང་བཅས་ར་གི་ཚི་ལུ་འདི་ཚུ་ཏེ་ཟཝ་ཨིན་པས་ཟེར་ཞུ་ནི་ལགས། ད་ཅི་ང་བཅས་ར་གིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ང་བཅས་ར་གི་བཞེས་སྒོ་འདི་ཡང་ཚར་གཅིག་གུ་ར་ང་བཅས་ར་གཟུགས་ཀྱི་ལཱ་འགན་འདི་ག་ཅི་འབདཝ་སྨོ་ཟེར་བ་ཅིན་ཡང་བཞེས་སྒོ་འདི་ར་ཏེ་ང་བཅས་ར་གི་ཨ་ནི་སི་ཊོར་འབད་བའི་ཟེར་མས་པ་ལགས། ང་བཅས་ར་ཕེཊསི་ལུ་འགྱུར་བའི། ཡང་བཞེས་སྒོ་མ་བཟའ་བ་ཅིན་ཏེ་ཨ་ནི་ཚི་ལུ་འདི་བཞུ་བའི་ཟེར་ཨིན་པས་ཟེར། ད་ཅི་ང་བཅས་ར་ལྟོ་འདི་མ་བཟའ་བར་སྦེ་བཞུ་བ་ཅིན་བཞེས་སྒོ་འདི་མ་བཞེས་པར་སྦེ་བཞུ་བ་ཅིན་ཏེ་ཨིན་སུ་ལིན་ཕོལསི་ཟེར། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་ལྟོ་བཀྱེ་ནི་གི་སེམས་འདི་ཏེ་མར་བབས་འགྱོ་ཡི་ཟེར་མས་ལགས། ཏེ་གལ་སྲིད་ག་དེམ་ཅིག་སྦེ་བཞེས་སྒོ་འདི་མ་བཞེས་པར་སྦེ་བཞུ་བ་ཅིན་ཏེ་ང་བཅས་ར་གི་ལྟོ་བཀྱེ་ནི་གི་སེམས་ཡང་མར་བབས་སུ་ཅིག་སྦེ་འབདཝ་ད་ལུ་ཏེ་ང་བཅས་ར་གི་གཞན་མི་གི་ནང་རྣམ་འགྱུར་འདི་ཚུ་འདི་ཡར་སེང་འགྱོ་ཡི་ཟེར་མས། ད་དཔེ་འབད་བ་ཅིན་ནར་བཱས་སིས་ཊམ་ཟེར་ཏེ་ཨ་ནི་འདི་ཚུ་འདི་ཡར་སེང་འགྱོ་ཡི་ཟེར་མས། ད་ཨ་ནི་སེང་འགྱོཝ་ད་ལུ་ང་བཅས་ར་མནོ་བསམ་བཏང་ཐངས་ད་དཔེ་འབད་བ་ཅིན་ཕོཝ་སྟོངམ་ནང་འབདཝ་འདྲཝ་ཅིག་ཏེ་ལྟོ་འདི་མ་བཞེས་པར་བཞུ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་མནོ་བསམ་བཏང་ཐངས་ར་འབད་རུང་ཨ་ཙི་ཅིག་མ་འདྲཝ་ཅིག་སྦེ་ཏེ་ང་བཅས་ར་གི་brain becomes active ཟེར་ཏེ་ང་བཅས་ར་གི་བྷི་རེན་འདི་གི་ལཱ་འབད་ཐངས་འདི་ར་འབད་རུང་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་ཨ་ནི་སྦེ་འབདཝ་ཨིན་པས་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ཏེ་ང་བཅས་ར་མི་འདི་ཏེ་བཞེས་སྒོ་འདི་མ་བཞེས་པར་ཕོཝ་སྟོངམ་ད་དཔེ་འབད་བ་ཅིན་དྲོ་པ་འབད་བ་ཅིན་ཏེ་ང་བཅས་ར་གི་སི་ཀུལ་གྱི་ཨ་ལུ་འདི་ཚུ་འབད་རུང་འདྲ་དགེ་སློང་འདི་ཚུ་འབད་རུང་འདྲ་ཏེ་དྲོ་པ་གི་ང་བཅས་ར་བློ་ལུ་བཟུང་ནི་གི་དཔེ་ཆ་རེ་ལྷབ་འདྲཝ་ཅིག་འབད་བ་ཅིན་དྲོ་པ་ལེགས་ཤོམ་སྦེ་ཏེ་ལྷབ་ཚུགས་མི་འདི་ཡང་ཏེ་ང་བཅས་ར་ཕོཝ་སྟོངམ་ནང་ལུ་འབད་བ་ཅིན་ཏེ་ལེགས་ཤོམ་སྦེ་ལྷབ་ཚུགས་ཟེར་ཏེ་རོགས་ཌོག་ཊར་མཁས་པ་འདི་ཚུ་གིས་དེ་སྦེ་བཀོད་བཞག་ནུག་ཟེར་ཞུ་ནི་ལགས། ད་ཅི་ང་བཅས་ར་གི་growth hormones goes up ཟེར་ང་བཅས་ར་གི་བཞེས་སྒོ་འདི་མ་བཞེས་པར་བཞུ་བ་ཅིན་ཏེ་ང་བཅས་ར་གི་གཟུགས་སྦོམ་འགྱོ་ནི་གི་འདི་ཚུ་ལུ་འདི་གནམ་མེད་ས་མེད་ཕན་པ་ཡོད་ཟེར་མས་ལགས། ཏེ་གལ་སྲིད་ག་དེམ་ཅིག་སྦེ་ང་བཅས་ར་གི་ལྟོ་འདི་ཏེ་ང་བཅས་ར་གི་བཞེས་སྒོ་འདི་མ་བཞེས་པར་བཞུཝ་ད་ལུ་ཏེ་ང་བཅས་ར་གི་ནང་ན་ང་བཅས་ར་ཕོཝ་གི་ནང་ན་གི་ར་ཀ་རོ་ཀོ་འདི་ཚུ་ཏེ་ཁམས་ལོག་སུ་འདི་ཚུ་ག་ར་ཏེ་བཞུ་བཏང་པས་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་གཟུགས་ཁམས་འདི་གནམ་མེད་ས་མེད་ལེགས་ཤོམ་འགྱོ་ཡི་ཟེར་ཏེ་དེ་སྦེ་གསུངས་བཞག་ནུག་ཟེར་ཞུ་ནི་ལགས། ད་ཅི་ང་བཅས་ར་གིས་ཧ་གོ་དགོཔ་འདི་ང་བཅས་ར་གཟུགས་ཀྱི་འདི་ཏེ་དང་པ་ར་ག་ཅི་ཟཝ་སྨོ་ཟེར་བ་ཅིན་ཕོཝ་ནང་ལུ་ཏེ་དཔེ་འབད་བ་ཅིན་ཏེ་ང་བཅས་ཧེ་མ་ར་ལྟོ་བཞེས་པ་ཅིན་ཏེ་ཨིན་ཅི་མིན་ཅི་ཏེ་ཕོཝ་གི་འདི་དང་པ་ར་ཨ་ནི་ལྟོ་འདི་ར་ལག་ལེན་འཐབ་པས་ཟེར་མས་པ་ལགས། ཨ་ནི་ལྟོ་འདི་ར་ཕྱི་ཐག་ཨ་ནི་སྦེ་འབདཝ་ཨིན་ཟེར། ཏེ་གལ་སྲིད་ག་དེམ་ཅིག་སྦེ་ལྟོ་འདི་མ་བཞེས་པར་བཞུ་བ་ཅིན་དེ་ལས་ང་བཅས་ར་གི་ཕོཝ་འདི་གི་ཉམས་འདི་ཟཝ་ཨིན་ཟེར་མས་ལགས། ང་བཅས་ཕོཝ་གི་ཚི་ལུ་འདི་ཟཝ་ཨིན་ཟེར་མས་ལགས། ཏེ་ཨ་ནི་ཚི་ལུ་གི་ཤུལ་ལས་འབདན་ཏེ་ང་བཅས་ར་གི་པྲོ་ཊིན་ཟེར་གཞན་མི་ང་བཅས་ར་གི་མ་སཱལསི་འདི་ཚུ་ཏེ་ཨ་ནི་གུ་ཏེ་ཨ་ནི་ང་བཅས་ར་ཕོཝ་གི་རང་འཐག་འདི་གིས་ཏེ་ཨ་ནི་གུ་ཟ་ནི་འགོ་བཙུགས་དོ་ཟེར་མས་པ་ལགས། ཏེ་གལ་སྲིད་ག་དེམ་ཅིག་སྦེ་ང་བཅས་ར་གི་བཞེས་སྒོ་འདི་ཚུ་མ་བཞེས་པར་སྦེ་ར་བཞུ་བ་ཅིན་ཏེ་ང་བཅས་ར་གི་གཟུགས་ཁམས་འདི་ཧིང་སངས་ས་སྦེ་ཏེ་ནང་ན་གི་ཁམས་ལོག་སུ་འདི་ཚུ་ག་ར་བཏོན་བཏང་སྦེ་ཏེ་གཟུགས་འདི་ཏེ་ཨ་རྟག་དང་མ་འདྲཝ་སྦེ་ཡང་ཁྲིག་ཁྲི་སྦེ་ཏེ་ལེགས་ཤོམ་འགྱོ་ཡི་ཟེར་ཨ་ནེ་སྦེ་གསུངས་བཞག་ནུག་ཟེར་ཞུ་ནི་ལགས། ད་ཅི་ང་བཅས་ཀྱིས་མཁྱེན་དགོཔ་འདི་ད་ང་བཅས་ར་གི་ཧིའུ་མཱན་བོ་ཌི་ཟེར་ང་བཅས་ར་མི་གི་ད་ཉིནམ་གཅིག་ནང་ལུ་ལྟོ་འདི་ཀེ་ལོ་རིསི་གུ་ཕབ་པ་ཅིན་ཏེ་ག་དེམ་ཅིག་བཞེསཔ་ཨིན་ན་ཟེར་བ་ཅིན་ད་དཔེ་འབད་བ་ཅིན་ང་བཅས་ར་མི་གཅིག་གིས་ཉིནམ་གཅིག་ལུ་ལྟོ་འདི་ཚད་འདི་ཀེ་ལོ་རིསི་གུ་བཞག་པ་ཅིན་2000དང་3000གི་བར་ན་ལུ་ཏེ་ང་བཅས་ར་མི་རེ་རེ་གིས་ཀེ་ལོ་རིསི་ཨ་ནེམ་ཅིག་ཟཝ་ཨིན་ཟེར་མས་ལགས། ཏེ་ཨ་ནེམ་ཅིག་བཞེསཔ་ཨིན་ཟེར་མས་ལགས། ད་ང་བཅས་ར་གི་ཉམས་འདི་ག་དེ་སྦེ་བལྟཝ་སྨོ་ཟེར་བ་ཅིན་ད་ཉམས་འདི་བལྟ་ཐངས་འདི་ག་དེ་སྨོ་ཟེར་བ་ཅིན་ང་བཅས་ར་གི་ཀེ་ལོ་རིསི་ག་དེམ་ཅིག་ནང་ན་བཙུགས་མི་འདི་གིས་ཉམས་བལྟཝ་ཨིན་ཟེར་མས་ལགས། ཏེ་ཨ་ནི་ཉམས་འདི་ག་དེ་སྦེ་ཕབ་སྨོ་ཟེརཝ་ད་ལུ་ད་ཨ་ནི་ཀེ་ལོ་རིསི་ག་དེམ་ཅིག་ཕྱི་ཁར་བཏང་མི་འདི་ད་ཕྱི་ཁར་བཏང་མི་ཟེརཝ་ད་ལུ་ད་ཕོཝ་གི་ཚིག་འདི་ཨ་ནེ་སྦེ་ཏེ་ང་བཅས་ར་ལྟོ་འདི་ནང་ན་ཟ་མི་འདི་ལྟོ་འདི་ཕོཝ་གིས་སྦེ་བཞུ་སྦེ་བཏང་མི་འདི་ལུ་ཏེ་ཀེ་ལོ་རིསི་ཨའུཊ། ད་ང་བཅས་ར་ཕེཊསི་འདི་calorie in minus calorie out ཟེར་མས་པ་ལགས། ད་ཨ་ནི་འདི་ང་བཅས་ཀྱིས་ཧ་གོ་དགོཔ་ཅིག་འདུག་ལགས། ད་དཔེ་འབད་བ་ཅིན་ད་ང་བཅས་ར་མི་གི་འདི་གིས་ཉིནམ་གཅིག་ནང་ལུ་ཀེ་ལོ་རི་2000 བཞེས་པ་ཅིན་ཏེ་ང་བཅས་ར་གཟུགས་འདི་ཡང་མེ་ཤིན་བཟུམ་འབདཝ་ལས་བརྟེན་ཏེ་གཟུགས་ཀྱིས་ཡང་ཏེ་ 2000 ཀེ་ལོ་རིས་འདི་ཚིག་པས་ཟེར་མས་ལགས། ད་མི་འདི་གིས་ད་མནོ་བསམ་ག་ཅི་བཏངམ་སྨོ་ཟེར་ད་ང་ཉམས་ཕབ་དགོ་པས་ཟེར་མནོ་སྟེ་ཏེ་ང་གིས་ཀེ་ལོ་རིས་འདི་ཨ་ཙི་མར་ཕབ་དགོ་པས་ཟེར་མནོ་སྟེ་ཏེ་བཟའ་ནི་འདི་ཨ་ཙི་ཅིག་ཉུང་སུ་ཅིག་སྦེ་ད་དཔེ་འབད་བ་ཅིན་ད་ཀེ་ལོ་རིས་ 1500 ཙམ་ཅིག་བཟའ་ཨ་ཙི་ཅིག་ལྟོ་གོས་སུ་ཙམ་ཅིག་སྡོད་པ་ཅིན་དེ་ལས་གཟུགས་ཀྱིས་ག་ཅི་འབདཝ་སྨོ་ཟེརཝ་ད་གཟུགས་འདི་ང་བཅས་ར་མེ་ཤིན་བཟུམ་སྦེ་ཨོ་ཊོ་མེ་ཊིཀ་ཡོད་པ་ལས་བརྟེན་ཏེ་གཟུགས་ཀྱིས་ད་རུང་ར་ཏེ་ང་བཅས་ར་གི་ལྟོ་འདི་ཚིག་ནི་འདི་ཏེ་ཀེ་ལོ་རིས་ 1500 སྦེ་ར་ཚིག་སྟེ་འོང་ཟེར་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་རང་གི་མི་འདི་གིས་བཞེས་སྒོ་ག་དེམ་ཅིག་བཟའཝ་ཅིག་ཨ་ནེམ་ཅིག་ཙམ་ཅིག་ང་བཅས་ར་ཕོཝ་གིས་འདི་ཚིག་སྦེ་ལག་ལེན་འཐབ་སྟེ་འབདཝ་ད་ལུ་ཏེ་ང་བཅས་ར་གི་ལྗིད་ཚད་ཉམས་འདི་ཚུ་འདི་གནམ་མེད་ས་མེད་ཁྱད་པར་སྦོམ་སྦེ་བཟོ་མ་ཚུགས་མི་འདི་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་ར་གཟུགས་ཀྱི་འདི་ཉམས་འདི་ཕབ་ར་ཕབ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཕཱསི་ཊིང་ཟེར་ཏེ་བཞེས་སྒོ་འདི་མ་དང་སྤུ་ལས་ར་མ་བཞེས་པར་སྦེ་ཏེ་བཞུགས་ཚུགས་པ་ཅིན་ཏེ་འདི་གིས་ར་ཏེ་ལེ་ཤ་ཕན་པས་ཟེར་ཞུ་ནི་ལགས། ད་ང་བཅས་ཀྱིས་བཞེས་སྒོ་འདི་བཞེས་པ་ཅིན་དེ་ལས་སི་ཊོར་ཕེཊ་ཟེར་ཏེ་ང་བཅས་ཀྱི་ཉམས་འདི་ཏེ་འདི་གིས་བཏབ་པས་ཟེར་མས། དེ་ལས་ཉམས་འདི་ཕབ་དགོ་པ་ཅིན་ཏེ་ཕཱསི་ཊིང་ཟེར། ཏེ་ཨ་ནི་ཕཱསི་ཊིང་འདི་བཞེས་སྒོ་སྲུང་སྟེ་ཏེ་མ་བཞེས་པར་བཞུགས་མི་འབད་བ་ཅིན་དེ་ལས་ང་བཅས་གཟུགས་ཀྱི་ཚིལ་ལུ་འདི་ཏེ་ཨ་ནཱ་ལུ་ཏེ་ཕོཝ་གིས་ལག་ལེན་འཐབ་སྟེ་སྦེ་ཕོཝ་གིས་རང་འཐག་གིས་ལག་ལེན་འཐབ་སྟེ་གིས་སྦེ་ཏེ་ང་བཅས་ཉམས་འདི་ཕབ་ཨིན་ཟེར་མས་ལགས། ཏེ་ད་རིས་ཏེ་ཁ་ཙ་ཉིནམ་ང་ར་གིས་ཞག་གྲངས་14 འགྱོ་འགྱོ་གི་འདི་གི་ཉམས་མྱོང་ཅིག་ཨ་ནཱ་སྐད་ཅིག་གི་ཐོག་ལས་ཞུ་འདྲཝ་ཅིག་འབད་བ་ཅིན་ང་གིས་ཁ་ཙ་ཁ་ཉིནམ་ལྟོ་མ་དང་སྤུ་ལས་ར་མ་བཟའ་བར་ཉིན་གྲངས་16 གི་ནང་འཁོད་ནང་ལུ་ཏེ་ངེ་གི་གཟུགས་ཀྱི་ལྗིད་འདི་ཀེ་ཇི་7 དེ་ཅིག་འབབ་ཡར་སོ་ནུག་ཟེར་ཞུ་ནི་ལགས། ཏེ་ང་བཅས་ར་གཟུགས་ཀྱི་ལྗིད་འདི་ཕབ་དགོ་པ་ཅིན་ཏེ་ཨིན་ཅི་མིན་ཅི་ང་བཅས་ར་ཕཱསི་ཊིང་འདི་ར་ཏེ་ཁག་ཆེ། ཏེ་ཕཱསི་ཊིང་འདི་ར་གནང་དགོ་པས་ཟེར་ཞུ་ནི་ལགས། ད་དོན་ཚན་གཅིག་འདི་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ར་མི་གི་ཏེ་ང་བཅས་ར་གི་ལྟོ་བཀྱེ་ནི་གི་སེམས་གྷི་རི་ལིན་ད་ཧང་གར་ཧོར་མོན་ཟེར་སླབ་མས་པ་ལགས། གྷི་རི་ལིན་ཟེར་མི་འདི་ཨ་ནི་གྷི་རི་ལིན་ཟེར་མི་འདི་ང་བཅས་ར་གཟུགས་ནང་ལུ་ཡོད་དོ་མས་ལགས། ད་ཨ་ནི་འདི་ག་ཅི་སྨོ་ཟེར་བ་ཅིན་ལྟོ་བཀྱེ་ནི་གི་སེམས་འདི་མས་ལགས། ཨ་ནི་ལྟོ་བཀྱེ་ནི་གི་སེམས་འདི་ཏེ་དཔེ་འབད་བ་ཅིན་ད་ང་བཅས་ར་ལྟོ་འདི་བཀྱེ་སུ་ཅིག་སྦེ་སྡོདཔ་ད་ལུ་ཏེ་མི་ངོམ་མི་རོགས་གཞན་མི་གིས་ལྟོ་བཟའ་ས་མཐོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ལྟོ་བཀྱེཝ་ད་ལུ་ཏེ་ཁ་ཆུ་རེ་འཐེན་སྦེ་འབདཝ་ད་ལུ་ཏེ་ཨ་ནི་ལྟོ་བཀྱེ་བའི་སེམས་འདི་གིས་ཏེ་འབདཝ་ཨིན་པས་ཟེར་ཞུ་ནི། ཨ་ནི་སེམས་འདི་ཡོད་པ་ལས་བརྟེན། ད་འདི་དང་འདྲཝ་སྦེ་ཨ་ནི་ལྟོ་བཀྱེ་ནི་གི་སེམས་འདི་གིས་སྦེ་ད་དཔེ་འབད་བ་ཅིན་རོགས་མི་ཅིག་ཆུ་ཨ་ནི་ལྕུགཔ་ཅིག་བཟའ་ས་མཐོང་པ་ཅིན་ད་དཔེ་འབད་བ་ཅིན་ནིམ་བུ་ལྕུགཔ་ཅིག་བཟའ་ས་མཐོང་པ་ཅིན་དེ་འཕྲོ་ལས་ར་ང་བཅས་ར་ཁ་གི་ཆུ་འོང་མི་འདི་ཨ་ནི་ལྟོ་བཀྱེ་བའི་སེམས་འདི་གིས་བཟོ་བའི་སེམས་མས་ལགས། ད་ཨ་ནི་ལྟོ་བཀྱེ་ནི་གི་སེམས་འདི་ཏེ་ང་བཅས་ར་མི་ལུ་ནམ་འོངམ་སྨོ་ཟེར་བ་ཅིན་ཏེ་དྲོ་པ་ཚར་གཅིག་བྲེག་ཕཱསི་དྲོམ་ཟ་ཟཝ་ད་ལུ་དྲོམ་ད་མ་ཟཝ་ལས་སྔོན་མ་ཚར་གཅིག་ཏེ་ཁོ་གི་ཨ་ནི་གྷི་རི་ལིན་འདི་ལྟོ་བཀྱེ་ནི་གི་སེམས་འདི་ཐོན་འོང་ཟེར་མས་ལགས། ཏེ་འདི་དང་འདྲཝ་སྦེ་ཉི་མ་གི་སེཝ་བཞེས་ནི་རནམ་ད་ལུ་ཏེ་འདི་དང་འདྲཝ་སྦེ་ཕྱི་རུ་གི་ཚོགས་བཞེས་ནི་རནམ་ད་ལུ་ཏེ་ཐོན་འོང་ཟེར་མས་པ་ལགས། ཨ་ནི་གི་སེམས་འདི་ཨ་ནི་སེམས་འདི་འོང་མི་འདི་ཏེ་ང་བཅས་ར་མི་གི་ལང་ཤོར་བཙུགས་བཞག་བཞགཔ་ཧེ་བིཊ་བཙུགས་བཞག་བཞགཔ་ཅིག་མས་པ་ལགས། ད་ཨ་ནི་སྦེ་ཏེ་ཐོན་འོང་ཟེར་མས་ལགས། ཏེ་ང་བཅས་ར་གི་ལྟོ་གི་སེམས་འདི་ནམ་མར་འབབ་འགྱོཝ་སྨོ་ཟེར་བ་ཅིན་ད་ང་བཅས་ར་མི་འདི་ཚུ་གིས་ད་ལྟོ་འདི་མ་བཟའ་བར་སྦེ་ཏེ་བཞེས་སྒོ་འདི་མ་བཞེས་པར་སྦེ་བཞུགས་པ་ཅིན་ཏེ་རྩ་འགྲིག་སྟེ་བཞུགས་པ་ཅིན་ཏེ་ཨ་ནི་སེམས་འདི་ཡང་ཨ་ནི་གྷི་རི་ལིན་ཟེར་མི་འདི་ཡང་ང་བཅས་ར་གཟུགས་ཁར་ཡོད་མི་གི་སེམས་འདི་ཡང་ཏེ་མར་འབབ་འགྱོཝ་ཨིན་ཟེར་མས་ལགས། ཏེ་ང་བཅས་ར་གིས་མཁྱེན་དགོཔ་འདི་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་གིས་འཕྲལ་འཕྲལ་འདི་ང་བཅས་ར་གིས་བཞེས་སྒོ་མ་བཞེས་པར་བཞུགསཔ་ད་ལུ་ཏེ་ག་དེ་སྦེ་འགྱོཝ་སྨོ་ཟེར་བ་ཅིན་ཏེ་ང་བཅས་ཀྱི་ལྟོ་བཀྱེ་ནི་གི་ཚད་གཞི་འདི་འཕྲལ་འཕྲལ་རྒྱ་མཚོ་རྦ་རླབས་འོང་དོ་བཟུམ་སྦེ་ར་འོང་ཐོན་འོང་ཟེར་མས་ལགས། གནམ་མེད་ས་མེད་སྐད་རྐྱབ་སྟེ་ཏེ་ཕོ་ལྟོམ་ནང་སྡོད་པའི་སྒང་ལས་ཏེ་སྐད་རྐྱབ་སྟེ་ཨ་ནི་བཟུམ་སྦེ་ཐོན་འོང་ཟེར་ཨིན་པས་ལགས། ད་ཅི་ང་བཅས་ཀྱི་ཨ་ནི་གྷི་རི་ལིན་ཧོར་མོན་འདི་ཏེ་ང་བཅས་ར་སེམས་ཁ་ལས་ཐོན་འགྱོ་ནི་ཡོད་ག་ཟེར། ད་གཙོ་བོ་ད་རིས་ཞུ་དགོ་མི་ཨ་ནི་ཕཱསི་ཊིང་གི་སྐོར་ལས་འབད་བའི་སྒང་ལས་ཏེ་ང་བཅས་ཀྱི་ཨ་ནི་ཧང་གར་ཧོར་མོན་འདི་ ཏེ་ང་བཅས་ར་གཟུགས་ཁ་ལས་ཐོན་འགྱོ་ནི་ཡོད་ག་མེད་ག་དེའི་སྐོར་ལས་ཞུ་གེ་ཟེར་ཞུ་དོ་ལགས། ལགས་སོ་ལགས། ད་ཅི་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་འཕྲོ་མཐུད་དེ་ང་བཅས་ར་གི་སེམས་གྲི་ལིན་དང་ཧང་གར་ཧོར་མོན་ཟེར་མི་འདི་ང་བཅས་ར་ལྟོ་བཀྱེ་ནི་གི་སེམས་འདི་ང་བཅས་ར་གི་བཞེས་སྒོ་འདི་མ་བཞེས་པར་བཞུགས་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ར་གཟུགས་ཁ་ལས་ཐོན་འགྱོ་འོང་ག་ཟེར་མི་ཅིག་ད་འདི་དྲི་བ་འདི་ཏེ་དེ་སྦེ་འདུག་ལགས། ཏེ་ཨ་ནི་འདི་ང་བཅས་ར་གི་ད་ཌོག་ཊར་ཇེ་སན་ཕང་གིས་གསུངས་བཞག་ནང་ལུ་འབད་བ་ཅིན་ང་བཅས་ར་མི་ངོམ་ག་ཨིན་ཏེ་ར་འབད་རུང་བཞེས་སྒོ་འདི་མ་ད་སྤུ་ལས་ར་མ་བཞེས་པར་ཆུ་ཅིག་འཐུང་ཡི་ཆུ་ཅིག་བཞེས་སྦེ་ཏེ་ཞག་གྲངས་ལྔ་འགྱོ་བ་ཅིན་ཏེ་ང་བཅས་ར་གི་ཨ་ནི་གྲི་ལིན་ལྟོ་བཀྱེ་ནི་གི་ཧོར་མོན་འདི་ལྟོ་བཀྱེ་ནི་གི་སེམས་འདི་ཏེ་གཟུགས་ཁ་ལས་ཐོན་འགྱོ་བས་ཟེར་མས་ལགས། ཏེ་འདི་དང་འདྲཝ་སྦེ་ད་དཔེ་འབད་བ་ཅིན་ཕཱསི་ཊིང་བཞུགས་པ་ཅིན་ད་ཉིནམ་དང་པ་དང་གཉིས་པ་ནང་འདི་གནམ་མེད་ས་མེད་ལཱ་ཁག་བཏང་པས་ཟེར་མས་ལགས། ལྟོ་བཀྱེ་སྟེ། ཏེ་འདི་དང་འདྲཝ་སྦེ་ཉིནམ་གསུམ་པ་ནང་འདི་ཏེ་གནམ་མེད་ས་མེད་ལྟོ་ཤུགས་སྦེ་ར་བཀྱེ་སྦེ་ཏེ་ང་བཅས་ར་མི་འདི་གིས་ད་འབདན་ལོག་སྟེ་ལྟོ་བཟའ་དགོ་པས་ཟེར་བའི་གི་མནོ་བསམ་ཨ་ནི་ང་བཅས་ར་ལྟོ་བཀྱེ་ནི་གི་ཨ་ནི་སེམས་འདི་གིས་སྦེ་ཏེ་ང་བཅས་མི་ལུ་ཏེ་ཨ་ནི་བཟུམ་སྦེ་གི་ཚོར་སྣང་ཡང་ཤར་འོང་ཟེར་མས་ལགས། ཨིན་རུང་ད་རུང་ཨ་ཙི་ཅིག་བཞུགས་དགོཔ་ཨིན་པས་ལགས། ད་ཞག་གྲངས་བཞི་འགྱོ་བའི་སྒང་ལས་ཏེ་ཨ་ཙི་ཅིག་མར་འབབ་འགྱོཝ་མས་པ་ལགས། ང་བཅས་ར་བཞེས་སྒོ་གི་ཨ་ནི་ལྟོ་བཀྱེ་ནི་འདི་ཏེ་འབབ་འགྱོཝ་མས་ཟེར་ཞུ་ནི་ལགས། ཏེ་མ་གཞི་ཌོག་ཊར་ཇེ་སན་ཕང་གིས་གསུངས་བཞག་ནང་ལུ་འབད་བ་ཅིན་ང་བཅས་ར་མི་འདི་ཞག་གྲངས་ལྔ་འགྱོ་ཞིནམ་ལས་ཏེ་ཨ་ནི་ལྟོ་བཀྱེ་ནི་གི་སེམས་འདི་ཐོན་འགྱོ་ཡི་ཟེར་མི་འདི་ཏེ་ང་ལུ་འདི་ཞག་གྲངས་བདུན་དགོ་ཡི་ཟེར་ཞུ་ནི་ལགས། ད་ང་གིས་བཞེས་སྒོ་འདི་ལྟོ་འདི་མ་ད་སྤུ་ལས་ར་མ་བཟའ་བར་ཏེ་ཆུ་རྐྱངམ་ཅིག་གིས་འཐུང་སྟེ་གིས་སྦེ་ཏེ་ཞག་བདུན་འགྱོཝ་ད་འབདན་ཏེ་ངེའི་གཟུགས་ཁ་ལས་ཏེ་ཨ་ནི་ཧོར་མོནསི་ཨ་ནི་ཧང་གར་ཧོར་མོན་ཟེར་མི་འདི་གྲི་ལིན་ཟེར་མི་འདི་ཏེ་ཞག་བདུན་ལས་ཐོན་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་སྒང་ལས་ཏེ་ཞག་བརྒྱད་པ་ནང་ལས་འདི་ཏེ་མནོ་བསམ་བཏང་ཐངས་ར་མི་འདྲ་ཟེར་ཞུ་ནི་ལགས། དེ་སྒང་ལས་ཏེ་ལྟོ་བཀྱེ་ནི་མེད་པའི་སྒང་ལས་ཏེ་ང་བཅས་ར་གི་སེམས་འདི་ར་ཏེ་ག་དེ་སྦེ་མནོ་བསམ་བཏངམ་སྨོ་ཟེར་བ་ཅིན་ཝའི་ད་ང་གིས་འདི་ད་ཟླཝ་གཉིས་གསུམ་དེ་ཅིག་འདི་སྡོད་ཚུགས་ནི་མས་ཟེར་ཏེ་ཨ་ནི་སྦེ་མནོ་བསམ་ཤར་ཏེ་འོངམ་མས་ཟེར་ཞུ་ནི་ལགས། ད་དེ་འབདཝ་ད་ལུ་ད་ང་བཅས་ར་གི་ཤུགས་ཚད་ཁེ་ཀོ་འདི་འབདན་ཏེ་ཉམས་འགྱོཝ་མས་ཟེར་ཞུ་ནི་ལགས། ད་ང་གིས་ཉམས་མྱོང་ཅིག་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ར་ཞག་གྲངས་བདུན་བརྒྱད་དགུ་བཅུ་ཐམ་འགྱོ་བའི་སྒང་ལས་འབདན་ཏེ་ང་བཅས་ར་གཟུགས་ཀྱི་ཁེ་ཀོ་འདི་འབདན་ཏེ་མར་འབབ་འགྱོཝ་མས་ཟེར་ཞུ་ནི། དེ་འབདཝ་ད་ལུ་འབབ་འགྱོ་སྟེ་ར་འབད་རུང་ཏེ་ང་བཅས་ར་གི་ཡིད་ས་གི་ལཱ་འདི་ལུ་ཏེ་ཐོ་མི་ཕོག་པས་ཟེར་ཞུ་ནི་ལགས། ཡིད་ས་གི་ལཱ་འབད་ནི་འདི་ཚུ་འདི་ང་བཅས་ཀྱིས་ཏེ་འབད་ཚུགས་པས་ཟེར་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་ཞིང་ཁར་ལཱ་འབད་དགོ་རྩི་བརྐོ་དགོཔ་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ཐད་རི་བ་རི་འདི་ཏེ་འབད་མི་ཚུགས་ནི་ཨིན་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གཟུགས་ཀྱི་ཁེ་ཀོ་འདི་ཚུ་ག་ར་ཉམས་འགྱོ་སྟེ་འབདཝ་སྒང་ལས་ཏེ་འདི་གིས་ལཱ་ང་བཅས་ར་ཤུགས་སྦེ་འབད་ནི་འདི་ཚུ་འབད་འབད་མི་ཚུགས་པས། ཏེ་ལམ་འགྱོ་ནི་ཅིག་དང་དེ་ལས་ཡིད་ས་ནང་ལས་ཕར་ལཱ་འབད་ནི་འདི་འབད་བ་ཅིན་ཏེ་འདི་ཐོགས་ཤ་ག་ནི་ཡང་མིན་འདུག། ཏེ་འདི་གིས་འབད་ཚུགས་ར་ཚུགས་པས་ཟེར་ཞུ་ནི་ལགས། ད་ཅི་ཏེ་ཞག་གྲངས་16་འགྱོ་བའི་སྒང་ལས་ཏེ་ངེ་གི་གཟུགས་ཀྱི་ལྗིད་ཚད་ཡང་ཀེ་ཇི་ཏེ་བདུན་དེ་ཅིག་འབབ་ཡར་སོ་ཡི་པ་ལགས། ཏེ་བདུན་དེ་ཅིག་འབབ་པའི་སྒང་ལས་ད་ང་ཨན་ཌར་ཝེཊ་འགྱོཝ་མས་ཟེར། ད་ངེ་གི་གཟུགས་ཁ་ལུ་ང་ལུ་ཏེ་ཨིན་ཅི་མིན་ཅི་ཀེ་ཇི་70་དེ་ཅིག་བཞག་དགོ་ལགས། ད་ཨ་ནི་འབདཝ་ད་ལུ་ཏེ་70་བ་མར་སྦེ་ཏེ་འགྱོ་བའི་སྒང་ལས་ད་རུང་ཨ་ཙི་ཉེན་ཁ་འདུག་ཟེར་མནོ་སྟེ་ཏེ་ཞག་གྲངས་16་དེ་ཅིག་ཏེ་བཞེས་སྒོ་འདི་མ་ད་སྤུ་ལས་ར་མ་བཟའ་བར་སྡོད་ཞིནམ་ལས་ཏེ་འདི་གི་ཤུལ་ལས་འདི་ཏེ་ང་གིས་ཏེ་བཞེས་སྒོ་འདི་ལོག་བཟའ་ནི་འགོ་བཙུགས་ཡི་ཟེར་ཞུ་ནི་ལགས། མ་གཞི་ང་ར་གི་ཉམས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཉིན་གྲངས་100་ཅིག་ཡང་ལྷགཔ་ཅིག་ཡང་ཏེ་ང་བཅས་ཀྱིས་སྡོད་ཚུགས་ནི་ཨིན་པས་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ལུ་ད་ཅི་ང་གིས་ང་ར་གི་སེམས་ཤུགས་བློ་སྟོབས་འདི་ཚུ་ད་ཨ་ནི་བཟུམ་སྦེ་ཕཱསི་ཊིང་འབད་ནི་གི་སེམས་འདི་ག་དེ་སྦེ་འོང་ཡི་ག་ཟེར་བ་ཅིན་སྔོན་མ་འབད་བ་ཅིན་ཏེ་འདི་བཟུམ་སྦེ་གི་བཞེས་སྒོ་མ་ད་སྤུ་ལས་ར་མ་བཟའ་བ་ཅིན་ཉིནམ་གཉིས་དང་གསུམ་གྱི་བར་ན་ཤི་འོང་ཟེར་མི་གི་ཚ་གྱང་འདི་ང་ལུ་སྡོད་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་ར་གི་ལའིཕ་ཨེགསི་པི་རི་ཡེནསི་ཟེར་ཏེ་ང་རང་གིས་འབད་བལྟཝ་ལས་བརྒལ་མི་ཤེས་པས་པ་ལགས། ད་ཨ་ནི་འབད་བལྟ་བའི་སྒང་ལས་ཏེ་འབད་མ་ཚུགས་པའི་གི་དཔེ་མིན་འདུག་ཟེར་ཞུ་ནི། དེ་འབདཝ་ད་ལུ་ང་ལུ་བློ་སྟོབས་ཏེ་ང་ལུ་བརྩོན་འགྲུས་དེ་སྦེ་ ཏེ་ཕཱསི་ཊིང་འབད་ནི་གི་སེམས་འདི་ཏེ་ག་དེ་སྦེ་འགྱུར་ཡི་ཟེར་བ་ཅིན་ད་ང་ཨ་རྟག་ར་ང་བཅས་ར་གི་ཌོག་ཊར་ཇེ་སན་ཕང་གི་ཡུ་ཊུབ་ནང་གི་ཁོ་གི་གསུང་བཤད་འདི་ཚུ་ཏེ་ང་གིས་དྲོ་པ་དང་ཕྱི་རུ་མེད་པའི་གི་ཉན་ཏེ་ར་སྡོདཔ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་ཌོག་ཊར་ཇེ་སན་ཕང་གི་གསུང་བཤད་ནང་ལུ་གསུངས་ཏེ་འདུག་ལགས། ང་བཅས་ར་གི་ནད་གཞི་ལེ་ཤ་ཅིག་ལུ་ར་ཕན། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་ཕཱསི་ཊིང་ལྟོ་བསྲུང་སྡོད་ནི་འདི་ཏེ་གཟུགས་འདི་གནམ་མེད་ས་མེད་ཧིང་སངས་ས་འགྱོཝ་ཨིན་ཟེར། འདི་གནམ་མེད་ས་མེད་ལེགས་ཤོམ་ཨིན། འབད་ཚུགས་པ་ཅིན་འདི་ལག་ལེན་འཐབ་སྟེ་ར་ཏེ་ང་བཅས་ར་མི་ངོམ་ག་འབད་རུང་འདི་ཕཱསི་ཊིང་འདི་ཁྲེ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 ་ར་འབད་བཞུགས་དགོ་ཟེར་མི་འདི་ཏེ་ཁོ་གིས་ཏེ་ཡུ་ཊུབ་ནང་ལས་ཕར་ག་ཏེ་དེ་སྦེ་གསུང་བཤད་འདི་འདུག་ཟེར་ཞུ་ནི་ལགས། ད་ཅི་འདི་ད་ཌོག་ཊར་ཇེ་སན་ཕང་གི་གསུང་བཤད་ལུ་བལྟ་སྟེ་ཏེ་ངེའི་ཁ་གསུང་འདི་ཚུ་ད་འདི་དང་འདྲཝ་སྦེ་ཏེ་ཕཱསི་ཊིང་འདི་ཚུ་འབད་ཚུགས་མི་འདི་འདི་ཨིན་ཟེར་ཞུ་ནི་ལགས། ད་ཅི་ང་བཅས་ར་གི་མི་ངོམ་ཅིག་གིས་ཨང་གུཤ་བར་བེ་རི་ཟེར་མི་ཅིག་གིས་ད་ཨ་ནི་མི་འདི་གིས་ཨང་གུཤ་བར་བེ་རི་ཟེར་མི་མི་ངོམ་འདི་གིས་ཏེ་ཁོ་གིས་བཞེས་སྒོ་འདི་མ་ད་པུ་ལས་ར་མ་བཟའ་བར་ཉིན་གྲངས་382། ཏེ་ལོ་ནང་ཕབ་པ་ཅིན་ལོ་གཅིག་དང་ཞག་17་དེ་ཅིག་འདི་ཁོ་གིས་བཞེས་སྒོ་འདི་མ་ད་པུ་ལས་ར་མ་བཞེས་པར་སྦེ་ཆུ་དང་འདི་དང་འདྲཝ་སྦེ་ཇ་ཀོ་ཕི་རྐྱངམ་ཅིག་བཞེས་ཏེ་གི་སྦེ་ཏེ་ཁོ་གིས་ཨ་ནེམ་ཅིག་བཞུགས་ཚུགས་ནུག་ཟེར་ཞུ་ནི་ལགས། ད་ཨ་ནི་ཁོ་གིས་ཨ་ནི་ག་དེ་སྦེ་བཞུགས་ཡི་ག་དེའི་སྐོར་ལས་ཏེ་ཡུ་ཊུབ་ནང་ལས་ཡང་ཐོབ་པས། ད་ཨ་ནེ་སྦེ་མཇལ་བལྟཝ་ད་ལུ་ཏེ་ཡ་མཚན་ཆེ་ཏོག་ཏོ་ཅིག་ཨིན་པས་ཟེར་མནོ་བསམ་བཏང་སྟེ་གི་དེ་ལས་ང་གིས་འདི་ཡང་ལག་ལེན་ཨ་ནེ་སྦེ་འཐབ་ནི་གི་ཏེ་གོ་སྐབས་ཅིག་ལེན་སྦེ་ཏེ་ལག་ལེན་འཐབ་མི་འདི་འདི་ཨིན་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་ར་གི་ཡུ་ཊུབ་ནང་ལས་ཕར་འདི་ཏེ་མི་ངོམ་བརྒྱ་སྦེ་འདུག་ཟེར་ཞུ་ནི་ལགས། ཉིནམ་100་ལྟོ་མ་ད་པུ་ལས་ར་མ་བཞེས་པར་བཞུགས་ཚུགས་མི་འདི་ཏེ་མི་ལེ་ཤ་ཅིག་ར་འདུག་ཟེར་མི་100་ལས་ལྷགཔ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནེ་སྦེ་ཏེ་ང་བཅས་ར་འཛམ་བུ་གླིང་ནང་ལུ་མི་ག་བཟུམ་སྦེ་ཐོན་ཏེ་འདུག་ལགས། ད་ཨ་ནི་རང་ལུ་གཟུགས་ལུ་ཕན་གེ་ཟེར་མནོ་སྟེ་ཏེ་འདི་བཟུམ་སྦེ་ལག་ལེན་འཐབ་སྟེ་བཞུགས་མི་ཏེ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་གིས་ཡང་ཏེ་དཔེ་ཏེ་ཁོང་འདི་ཚུ་ལུ་གཞི་བཞག་སྟེ་གི་སྦེ་ཏེ་ང་གིས་ཡང་ཏེ་ཟླཝ་གཅིག་དེ་ཅིག་ཏེ་ཚུགས་ག་ཟེར་ཏེ་མནོ་བསམ་དེ་སྦེ་བཏང་སྟེ་གི་སྦེ་ཏེ་ང་གིས་ཁ་ཙ་ཉིནམ་22nd November 2020 ལས་8 December 2020 ཚུན་ཚོད་ཏེ་ང་གིས་དེ་སྦེ་ང་བཅས་ར་གི་ཕཱསི་ཊིང་ཊོ་ཊ་ལི་པིའོར་ལི་ཕཱསི་ཊིང་ཨ་ནི་ཆུ་རྐྱངམ་ཅིག་འཐུང་སྟེ་གི་སྦེ་སྡོད་ད་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་ར་གི་ཉམས་མྱོང་དང་འཁྲིལ་ཏེ་འབདཝ་འདྲཝ་ཅིག་འབད་བ་ཅིན་འདི་ལུ་འབད་མ་ཚུགས་མི་གི་ཏེ་མ་དཔེ་མ་པ་ལས་ར་མིན་འདུག། འདི་གིས་འདི་ང་བཅས་ར་མི་ལུ་ཁེ་ཕན་ལེ་ཤ་ཅིག་ར་འདུག། ད་ཨ་ནི་ཁེ་ཕན་འདི་ཚུ་ཡང་ཏེ་ང་ར་གིས་སོ་སོ་སྦེ་ཏེ་ང་བཅས་ར་སྡེ་ཚན་ནང་ལུ་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་ར་གིས་འབད་བ་ཅིན་ཏེ་ང་བཅས་ར་གི་དཔེ་འབད་བ་ཅིན་ང་བཅས་ར་གི་ཆ་རོགས་འདི་ཚུ་ག་ར་ཨིན་དེ་འབད་རུང་ཉམས་ཡོད་མི་འདི་དང་འདྲཝ་སྦེ་ཉམས་དང་གཅིག་ཁར་ང་བཅས་ར་གི་གཅིན་སྙི་གི་ནད་གཞི་ཡོད་མི་ཏེ་འདི་དང་འདྲཝ་སྦེ་ཁྲག་ཤུགས་ཡོད་མི་འདི་ཚུ་གིས་འདི་ཏེ་ཨ་ནེ་སྦེ་ལག་ལེན་འཐབ་སྟེ་གི་མཛད་པ་ཅིན་སྨན་བཞེས་པ་འདི་ཏེ་ཨ་ནི་བཟུམ་སྦེ་གི་རང་བཞིན་གྱིས་ཡོད་པའི་གི་སྨན་དཔྱད་འདི་ཚུ་ཏེ་གནང་པ་ཅིན་ཏེ་འདི་གིས་གནམ་མེད་ས་མེད་ཕན་པས་ཟེར་ཞུ་ནི་ལགས། ད་དོན་ཚན་གཅིག་འདི་ཏེ་ང་བཅས་ར་གི་ཏེ་ང་གིས་ཞིབ་འཚོལ་འདི་མ་བཏུབ་བཏུབ་སྦེ་འབད་ད་ཡི་ལགས། ད་ཨ་ནི་འབདཝ་ད་ལུ་ཏེ་ཕཱསི་ཊིང་འདི་གིས་བཞེས་སྒོ་བསྲུང་སྟེ་སྡོདཔ་ད་ལུ་ནད་གཞི་འདྲ་མ་འདྲཝ་ལེ་ཤ་ཅིག་ར་ཕན་ཏེ་འདུག་ལགས། ད་ཨ་ནི་གི་སྐོར་ལས་རེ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 ་སྦེ་ཞུ་གེ་ལགས། ད་དང་པ་ར་ད་ང་བཅས་ར་གི་ཌའི་བི་ཊིསི་གི་སྐོར་ལས་ར་ཞུ་དགོ་པས་ལགས། གཅིན་སྙི་གི་ནད་གཞི་སྐོར་ལས་ར་ཞུ་དགོ་པས་ལགས། ག་ཅི་སྨོ་ཟེར་བ་ཅིན་ང་བཅས་སྡེ་ཚན་འདི་གཅིན་སྙི་གི་ནད་གཞི་གི་སྡེ་ཚན་འབདཝ་ལས་བརྟེན་ཏེ་གཅིན་སྙི་གི་ནད་གཞི་སྐོར་ལས་ར་ཞུ་ནི་དང་པ་འདི། ཨ་ནི་འབདཝ་ད་ལུ་ད་ང་བཅས་ར་གི་ཕཱསི་ཊིང་འདི་གིས་ཌའི་བི་ཊིསི་ལུ་ཕན་པས་ག་ཟེར་བ་ཅིན་གནམ་མེད་ས་མེད་ཕན་པས་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་ང་གིས་བཞེས་སྒོ་མ་ད་པུ་ལས་ར་མ་བཟའ་བར་ཞག་བཞི་དང་ལྔ་གི་བར་ན་ལུ་ཏེ་ངེ་གི་གཅིན་སྙི་གི་མཐོ་ཚད་འདི་མར་60་གུ་བབས་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ཐངས་བལྟཝ་ད་ལུ་ཏེ་ང་བཅས་ཀྱིས་ག་དེ་དྲག་དྲག་བཞེས་སྒོ་འདི་ཏེ་མ་བཞེས་པར་བཞུགས་ཚུགས་པ་ཅིན་ང་བཅས་ཀྱི་གཅིན་སྙི་གི་གུ་ལུ་ཀོསི་གི་ལེ་བཱལ་འདི་ཏེ་ང་བཅས་ར་གི་ཡར་200 300 400 500་ལས་ཕར་ཡོད་དེ་ར་འབད་རུང་ཏེ་མར་བབས་ཏེ་100་ལས་མར་སྦེ་ར་ང་བཅས་ར་གིས་བབས་ཚུགས་ནི་ཨིན་པས་ཟེར་ཞུ་ནི་ལགས། འདི་ང་ར་གི་ཉམས་མྱོང་འདི་ཞུ་ཡི་ལགས། ད་ང་ར་གིས་འབད་བ་ཅིན་ཏེ་མར་ཏེ་ངེ་གི་ཉམས་མྱོང་དང་འཁྲིལ་ཏེ་འབད་བ་ཅིན་ཏེ་ངེ་གི་མར་གཅིན་སྙི་གི་ནད་གཞི་འདི་མར་60་དེ་ཅིག་ར་ལྷོད་ཅི་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ཏེ་ང་བཅས་ར་གཅིན་སྙི་གི་ནད་གཞི་འདི་ནང་ལུ་ ད་ཨ་ནི་འདི་མང་ཤོས་ཀྱིས་ར་མ་མཁྱེནམ་འོང་ལགས། ད་ང་གིས་ཞིབ་གསལ་འདི་ལོག་ཅི་ལོག་ཅི་འབད་ད་ཡི་ལགས། གཅིན་སྙི་གི་ནད་གཞི་གིས་འདི་ང་བཅས་ར་མི་མང་ཤོས་ར་རྐངམ་འདི་རིལ་ཏེ་ལགས། རྐངམ་རིལ་དེ་ལས་ཕྱི་ལས་རྐངམ་འདི་ལྟོ་བཀོ་མས་པ་ལགས། ད་ཨ་ནི་གི་འདི་ང་བཅས་ར་གཅིན་སྙི་གི་ནད་གཞི་གི་སྐྱོབ་ཤར་འདི་ར་འདི་ཨིན་པས་པ་ལགས། ང་བཅས་ཀྱི་རྐངམ་འདི་རིལ་ཨ་ནི་བཟུམ་འབད་བ་ལས་ད་ང་བཅས་ར་གཞན་མི་རྒྱལ་ཁབ་ལུ་ཞུ་ནི་མིན་འདུག་ལགས། ང་བཅས་ར་རྒྱལ་ཁབ་ནང་ལུ་ཡང་ད་ཨ་ནི་སྦེ་རྐངམ་རིལ་རྐངམ་མེདཔ་འགྱོ་འགྱོཝ་འདི་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཚུ་འདི་ཏེ་ཐུགས་ཁར་བསྣམ་དགོཔ་ཅིག་ག་ཅི་འདུག་ཟེར་བ་ཅིན་ཏེ་གལ་སྲིད་ག་དེམ་ཅིག་སྦེ་ཌོག་ཊར་ཇེ་སན་ཕང་གི་ཡུ་ཊུབ་ནང་ལུ་མཇལཝ་ད་ལུ་ག་དེ་སྦེ་འདུག་ཟེར་བ་ཅིན་གལ་སྲིད་ག་དེམ་ཅིག་སྦེ་ལས་རྐངམ་འདི་རིལ་ཏེ་ད་ང་བཅས་ར་རྐངམ་འདི་རིལ་བའི་སྒང་ལས་ཏེ་ག་དེ་སྦེ་རིལ་སྨོ་ཟེར་བ་ཅིན་གཅིན་སྙི་དྲག་པའི་སྒང་ལས་ཏེ་ཧེང་སྐལ་རྐངམ་རིལཝ་ཨིན་པས་པ་ལགས། ཕྱི་ཁ་ལས་རྐངམ་འདི་ག་དེ་སྦེ་ར་འཁྱུ་རུང་འཁྱུ་རུང་འཁྱུ་ག་དེ་སྦེ་སྨན་འདི་བཏབ་སྟེ་ར་འབད་དེ་ར་འབད་རུང་ང་བཅས་ར་གཞལ་ལས་མར་ཏེ་ང་བཅས་ར་བཞེས་སྒོ་འདི་བཞེས་ཏེ་ར་བཞུགས་འདྲཝ་ཅིག་འབད་བ་ཅིན་ཏེ་ཨ་ནི་རྐངམ་རིལ་རིལཝ་འདི་ཚུ་འདི་སངས་ནི་མ་ད་པུ་ལས་ར་མེད་ཟེར་ར་ཨིན་པས་ལགས། ད་ཨ་ནི་འདི་ཨིན་ཅི་མིན་ཅི་རྐངམ་འདི་སངས་དགོ་པ་ཅིན་ང་བཅས་ར་གིས་ཆུ་ལེགས་ཤོམ་སྦེ་འཁྱུ་འཁྱུ་སྦེ་སྨན་བཏབ་འདི་གིས་འདི་མ་པ་ལས་ར་མི་ཕན། ཨིན་ཅི་མིན་ཅི་བཞེས་ནང་ལས་མར་བཞེས་སྒོ་འདི་བཀག་དགོ་ཟེར་མི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཌོག་ཊར་ཇེ་སན་ཕང་གིས་གསུངས་བཞག་ནང་ལུ་འབད་བ་ཅིན་ང་བཅས་ར་མི་ངོམ་འདི་རྐངམ་འདི་རིལ་ཏེ་རྐངམ་འདི་མ་འཐེན་དྲག་མ་བཏུབ་པ་ཅིན་བཞེས་སྒོ་མ་ད་པུ་ལས་ར་མ་བཞེས་པར་སྦེ་ཉིན་གྲངས་30ལས་ཡར་སྦེ་སྡོད་ཚུགས་པ་ཅིན་དེ་ལས་ཨ་ནི་རྐངམ་འདི་ཏེ་ང་བཅས་ར་གི་ནད་འདི་ཨ་ནི་རིལ་རིལཝ་འདི་སངས་ནི་འདི་ཏེ་ཨ་ནཱ་ལས་སངས་པས་ཟེར་མི་འདི་ཏེ་དེ་སྦེ་གསུངས་བཞག་ནུག། འདི་ལུ་འདི་བདེན་པ་འདུག་ཟེར་ར་མནོཝ་མས་ལགས། ག་ཅི་སྨོ་ཟེར་བ་ད་ང་བཅས་ར་གིས་ཧ་གོཝ་མས་པ་ལགས། གཅིན་སྙི་གི་ནད་གཞི་འདི་གིས་འདི་ང་བཅས་རའི་གཟུགས་ལུ་འདི་ག་དེ་སྦེ་རིལཝ་ཨིན་ན་འདི་ད་ང་བཅས་ར་སྡེ་ཚན་ནང་བཞུགས་མི་འདི་ཚུ་གིས་འདི་ཧ་གོ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ད་ང་བཅས་ར་གི་མི་ངོམ་ག་ཨིན་ཏེ་ར་འབད་རུང་ཏེ་ང་བཅས་ར་གི་རྐངམ་དང་ལགཔ་འདི་ཚུ་རིལ་ཏེ་མ་ད་པུ་ལས་ར་དྲག་མ་བཏུབ་པ་ཅིན་ཏེ་ད་ང་བཅས་ར་གིས་དཀའཝ་སྤྱད་དགོ་པས་ཟེར་ཞུ་ནི་ལགས། ད་དཀའཝ་སྤྱད་དགོ་པས་ཟེར་ཞུ་དགོ་མི་འདི་ཏེ་ཁ་སྲུང་འདི་དམ་དམ། ད་འདི་ནང་དོན་ཉིད་ལས་བཞེས་སྒོ་འདི་མ་ད་པུ་ལས་ར་མ་བཞེས་པར་སྦེ་ཏེ་ཟླཝ་ལྷགཔ་ཅིག་བཞུགས་ཚུགས་པ་ཅིན་ཟླཝ་ལྷགཔ་ཅིག་དཀའཝ་སྤྱད་ཚུགས་པ་ཅིན་ཏེ་ཨ་ནི་རིལ་རིལཝ་འདི་ཚུ་འདི་སངས་པས་ཟེར་མི་འདི་ཏེ་རོགས་ནཱ་ཌོག་ཊར་ཇེ་སན་ཕང་གི་ཡུ་ཊུབ་ནང་ལས་ཕར་ཏེ་མཇལ་ས་གི་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་དེ་སྦེ་ལག་ལེན་འཐབ་ནི་འདི་ཁག་ཆེ་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ང་གིས་ཡང་པྲེཀ་ཊི་ཀ་ལི་མི་གཉིས་དང་གཅིག་ཁར་ལུ་ཏེ་འབྲེལ་བ་འཐབ་ཅི་ཟེར་ཞུ་ནི་ལགས། ད་ང་གིས་མི་ངོམ་གཅིག་འདི་ཏེ་ཁོ་ར་གི་ཡང་རྐངམ་རིལ་ཏེ་དང་ཞག་ལྟོ་བཀོ་འབད་བའི་སྒང་ལས་དེ་ལས་ཁོ་ལུ་ཡང་ཏེ་ང་གིས་ཞུ་ཡི་ལགས། ད་ཨ་ནི་བཟུམ་སྦེ་ཨིན་པས་སྨ་རེ་ཟེར། ད་མི་ངོམ་འདི་ཁོ་ར་འདི་ཧ་ལུས་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་ཨིན་པས། ཏེ་ཁྱོད་ཀྱིས་ཡང་བཞེས་སྒོ་འདི་ག་དེ་དྲག་དྲག་ཁ་སྲུང་དམ་དམ། ཏེ་འདི་ཐོག་ཁ་ལས་ཏེ་མ་ད་པུ་ལས་ར་མ་བཞེས་པར་སྦེ་ཏེ་ཧབ་ཏ་སྦེ་བཞུགས་ཚུགས་པ་ཅིན་ཏེ་ཁྱོད་ཀྱི་ནད་ལུ་འདི་ཕན་ཐོགས་ར་ཐོགས་ཟེར་ཞུཝ་ད་ལུ་དེ་ལས་ཁོ་གིས་ཡང་དེ་སྦེ་ཁ་སྲུང་འབད་འབདཝ་ལས་ཏེ་ཟླཝ་གཅིག་ལྷགཔ་ཅིག་ནང་ར་ཏེ་ང་བཅས་ཧ་ལུས་བཞུགས་མི་འདི་གི་ཆ་རོགས་འདི་གི་ཏེ་ཧ་ལམ་སངས་སོ་ནུག་ཟེར་ཞུ་ནི། ད་ཐིམ་ཕུག་ལུ་ཡོད་མི་འདི་གིས་འདི་ད་ལྟོ་ལག་ལེན་འཐབ་པའི་སྒང་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་གིས་ནཱ་སྡེ་ཚན་ནང་ལུ་མི་མང་ཤོས་ཀྱིས་ར་མི་མཁྱེན་དོ་ལགས་ཨ་ནི་འདི། ད་ཨ་ནི་ཕཱསི་ཊིང་ད་ཨ་ནི་བཟུམ་སྦེ་བཞེས་སྒོ་མ་བཞེས་པར་ཟླཝ་སྦེ་བཞུགས་ཚུགས་པ་ཅིན་ཏེ་གཟུགས་ཁ་གི་རྨ་ག་བཟུམ་ཡོད་དེ་ར་འབད་རུང་ཏེ་དྲག་པས་ཟེར་མི་འདི་ཏེ་ཌོག་ཊར་ཇེ་སན་ཕང་གིས་ཡང་ལས་ཡང་དུ་གསུངས་བཞག་སྟེ་འདུག། དེ་སྦེ་ལག་ལེན་འཐབ་གནང་དེ་སྦེ་མཛད་གནང་ཟེར་ཞུ་དོ་ལགས། ད་ཅི་ང་བཅས་ཀྱི་ཨཱསི་མ་ལགས། ཏེ་ང་བཅས་ར་གི་ཨཱསི་མ་ཨ་ནི་བུང་གནམ་མེད་ས་མེད་མགྱོགས་དྲགས་སྦེ་བཏང་མི་ད་ཨ་ནི་ཨཱསི་མ་འདི་ལུ་ཡང་ཏེ་འདི་ང་བཅས་ར་གི་ཕཱསི་ཊིང་འདི་གིས་ཕན་ཟེར་མི་འདི་ཏེ་ཧིང་སངས་ས་སྦེ་བཀོད་དེ་འདུག་ཟེར་ཞུ་ནི་ལགས། ད་ཨ་ནི་ཕཱསི་ཊིང་འདི་གིས་ཏེ་ཨཱསི་མ་ལུ་འདི་གནམ་མེད་ས་མེད་ཕན་པས་ཟེར་མི་ར་ཏེ་དེ་སྦེ་ར་གསུངས་ཏེ་འདུག། ད་འདི་དང་འདྲཝ་སྦེ་ད་ཨཱསི་མ་གི་འདི་ཅི་ང་གིས་ཡུ་ཊུབ་ནང་ལས་ཕར་ཏེ་ག་དེ་སྦེ་མཇལ་ཡི་ཟེར་བ་ཅིན་ཨཱསི་མ་དྲག་དགོ་པ་ཅིན་ང་བཅས་ཀྱིས་ཚི་ལུ་འདི་མངམ་སྦེ་བཞེས་དགོ་ཟེར་མི་ར་འདུག་ཟེར་ཞུ་ནི་ལགས། ད་ཨ་ནི་འབད་ཞིནམ་ལས་ང་ར་གི་ཆ་རོགས་ཅིག་ཏེ་མར་ཕུན་ཚོགས་གླིང་ལུ་ཡོད་པས་ལགས། ད་ཁོ་ལུ་ཀོལ་ཅིག་ཕུལ་སྦེ་ད་ང་ཞུ་ཡི་ལགས། ད་ཁྱོད་ཀྱིས་ཨ་ཙི་ཅིག་ཕག་ཤ་འབད་རུང་ག་ཅི་ར་འབད་རུང་ཚི་ལུ་འདི་ཨ་ཙི་མངམ་སྦེ་བཞེས་ད་ད་ཟེར། ད་ཨ་ནི་སྦེ་ཏེ་ཡུ་ཊུབ་ནང་ལས་ཕར་ཨ་ནི་སྦེ་མཇལ་ཡི་ཟེར། བདེན་ག་མི་བདེན་ག་འདི་ང་ཞུ་ནི་མེད། ཏེ་ང་ལུ་ཨཱསི་མ་མེད་པ་ལས་ཏེ་ང་ལུ་པྲེཀ་ཊི་ཀལ་ང་ར་ལུ་འདི་འབད་མ་ཚུགས། ད་ཁྱོད་ཀྱིས་ཚར་ཅིག་ལག་ལེན་ཅིག་འཐབ་སྦེ་ཏེ་ཨ་ཙི་ཅིག་ཕག་ཤ་ཨ་ཙི་ཅིག་མངམ་སྦེ་བཞེས་སྦེ་ཏེ་ཁྱོད་ཀྱིས་ལག་ལེན་ཅིག་འཐབ་ད་ད་ཟེར་ཏེ་ང་གིས་ཁོ་ལུ་ཞུ་བཞིན་དུ་ཏེ་ཁོ་གིས་ཡང་དེ་སྦེ་ཏེ་ཁ་བཟེད་དེ་གིས་སྦེ་ཏེ་ཕག་ཤ་འདི་ཚུ་བཞེས་ནི་འགོ་བཙུགས་འབདཝ་ད་ལུ་ཏེ་ཧབ་ཏ་གཉིས་ཀྱི་ནང་འཁོད་ནང་ལུ་ཏེ་ང་གིས་ཁོ་ལུ་ ཏེ་ཞུ་ཡི་ལགས། ཞུཝ་ད་ལུ་ཏེ་ཁོ་ར་གིས་གསུངས་ཏེ་ཝའི་འདི་གིས་འདི་ཕན་པས་ཟེར། གཞན་དེ་བཞིན་འབད་བ་ཅིན་ཉིནམ་གཅིག་ནང་ལུ་ཁོ་གིས་ཨ་ནི་སྨན་འདི་ཉིནམ་གཅིག་ནང་ལུ་རེ་རེ་འཇུ་དོ་ཡི་ཟེར། ཏེ་ད་རེས་སྐབས་ཅིག་འདི་ཏེ་ཉིནམ་བཞི་བཞི་ལྔ་ལྔ་ལུ་རྐྱངམ་གཅིག་ཨ་ནི་སྨན་འདི་ཁོ་གིས་ཨ་ནི་ཚིའུ་ཚིའུ་བཏང་མི་འདི་ཏེ་ཨ་ནི་བཟོཝ་མས་ཟེར་མི་འདི་ཏེ་ཁོ་ར་གིས་དེ་སྦེ་གསུངས་ཏེ་འདི་ངོས་ལེན་འབད་དེ་ཨིན་ར་འབད་རུང་ཏེ་ཐད་ཀར་དུ་ཏེ་དེ་སྦེ་ཞུ་མི་འདི་ཏེ་ཕན་ག་མི་ཕན་ག་འདི་ང་གནམ་མེད་ས་མེད་ཞུ་ནི་མེད། ཨིན་རུང་ཏེ་ང་བཅས་ར་ག་ར་ཨིན་རུང་ཨས་མ་ཡོདཔ་འདྲཝ་ཅིག་འབད་བ་ཅིན་དེ་སྦེ་ཚར་གཅིག་ཏེ་རང་གི་གཟུགས་ལུ་ཞིབ་འཚོལ་ཅིག་འབད་སྦེ་ཏེ་དྲག་ནི་ཅིག་ཡོད་པ་ཅིན་ཟེར་མནོ་སྟེ་ཏེ་ང་ར་གི་རིགས་ཤེས་ཐོག་ལས་ཞུ་རྩ་ལས་ར་མེན། འདི་ང་བཅས་ར་གི་ཌོག་ཊར་ཇེ་སན་ཕང་གི་ཡུ་ཊུབ་ནང་ལས་ཕར་ཏེ་ཧིང་སངས་ས་སྦེ་ར་ཏེ་ཨས་མ་འདི་ཡང་ཏེ་ང་བཅས་ར་གི་ཚི་ལུ་འདི་མངམ་སྦེ་བཞེས་པ་ཅིན་དྲག་པས་ཟེར་མི་འདི་ཏེ་ཨ་ནེ་སྦེ་ར་གསུངས་བཞག་ནུག་ཟེར་ཞུ་དོ་ལགས། ད་འདི་དང་འདྲཝ་སྦེ་ཏེ་ང་བཅས་ར་གི་ཨམ་འདི་ཚུ་བྲེསཊ་ཀེན་སར་ཟེར་ང་བཅས་ར་གི་ནཱ་ཨོམ་ལུ་ཏེ་མ་བདེ་ཁག་ཁ་ཐོན་ཏེ་ཀེན་སར་བཟུམ་སྦེ་ཐོབ་པ་ཅིན་འདི་གི་དྲག་ཐབས་ལུ་ཡང་ཏེ་ང་བཅས་ར་ཨམ་འདི་ཚུ་ལུ་འདི་ཏེ་ཕཱསི་ཊིང་འབད་དགོཔ་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར། ཏེ་གལ་སྲིད་ག་དེམ་ཅིག་སྦེ་ང་བཅས་ར་གིས་ཕཱསི་ཊིང་འདི་མངམ་སྦེ་འབད་ཚུགས་པ་ཅིན་བཞེས་སྒོ་འདི་མ་བཞེས་པར་སྦེ་དུས་ཡུན་མངམ་སྦེ་བཞུགས་ཚུགས་པ་ཅིན་ཏེ་བྲེསཊ་ཀེན་སར་ལུ་ཡང་ཕན་ཟེར་ཏེ་ཨ་ནེ་སྦེ་ར་གསུངས་བཞག་སྟེ་འདུག། ད་འདི་དང་འདྲཝ་སྦེ་ད་ཅི་ང་བཅས་ར་གི་ཨམ་སྲུ་འདི་ཚུ་ག་ཨིན་ཏེ་ར་འབད་རུང་ཏེ་ཨ་ལུ་ཆགས་མ་ཚུགས་མི་འདི་ཚུ་ཨ་ནི་འདི་ཡང་ང་བཅས་ར་ཕཱསི་ཊིང་གིས་སྦེ་ར་ཏེ་ང་བཅས་ལུ་ཕན་ཐབས་ཡོད་ཟེར་མི་འདི་ཏེ་ཨ་ནེ་སྦེ་ར་གསུངས་བཞག་ནུག་ལགས། གལ་སྲིད་ག་དེམ་ཅིག་སྦེ་ང་བཅས་ར་གི་ཨམ་སྲུ་འདི་ཚུ་ག་ཨིན་ཏེ་ར་འབད་རུང་སྐུ་ཉམས་ཅིག་སྦེ་ཡོདཔ་སྦེ་ཏེ་ཨ་ལུ་འདི་མ་དང་ཕུ་ལས་ར་མ་ཆགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཕཱསི་ཊིང་འདི་གིས་ཕན་ཟེར། ཏེ་འདི་དང་འདྲཝ་སྦེ་རོགས་ཌོག་ཊར་ཇེ་སན་ཕང་གིས་ག་ཅི་གསུངམ་སྨོ་ཟེར་བ་ད་ལུ་ད་ང་བཅས་ར་མི་འདི་གིས་མང་ཤོས་ར་ཨམ་སྲུ་འདི་ཚུ་གིས་ཨ་ནི་ཀློ་མིཌ་ཟེར་མི་སྨན་གྱི་མིང་ཡང་ཀློ་མིཌ་ཟེར་མི་ཨ་ནི་ཀློ་མིཌ་འདི་ར་བཟའ་སྟེ་བཞུགས་འདྲཝ་ཅིག་འབད་བ་ཅིན་ཏེ་ཨ་ལུ་ཆགས་ནི་འདི་ཏེ་གནམ་མེད་ས་མེད་དཀོན་སུ་ཅིག་ཨིན། དེ་བ་འདི་ཏེ་ང་བཅས་ར་གི་ཨམ་སྲུ་འདི་ཚུ་ག་ཨིན་ཏེ་ར་འབད་རུང་ཏེ་ང་བཅས་ར་གི་ཨ་ལུ་འདི་དགོཔ་འདྲཝ་ཅིག་འབད་བ་ཅིན་ཕཱསི་ཊིང་འདི་གནང་སྦེ་གཟུགས་ཀྱི་ཉམས་འདི་ཕབ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཁག་ཆེ་ཟེར་ཏེ་དེ་སྦེ་ར་གསུངས་བཞག་སྟེ་འདུག། འདིའི་སྐོར་ལས་ཡང་རྒྱས་ཤིང་རྒྱསཔ་སྦེ་ར་འདུག་ལགས། ཨ་ལུ་འདི་ནམ་ཆགསཔ་ཨིན་ན། ཨ་ལུ་འདི་ད་དཔེ་འབད་བ་ཅིན་ང་བཅས་ར་བུམོ་བཟུམ་འབད་བ་ཅིན་ཏེ་ཨམ་སྲུ་བཟུམ་འབད་བ་ཅིན་ཏེ་ལོ་ན་18དང་20གི་བར་ན་འདི་ཏེ་ཨ་ལུ་ག་དེ་སྦེ་མགྱོགས་པ་མགྱོགས་པ་ཏེ་ཨ་ལུ་ཆགསཔ་ཨིན་ན། འདི་དང་འདྲཝ་སྦེ་ལོ་ཚད་འདི་ཡར་30ལས་བརྒལ་བ་ཅིན་ཏེ་ཨ་ལུ་ཆགས་ནི་གི་ཏེ་ཨ་ནི་གོ་སྐབས་འདི་ཉུང་སུ་སྦེ་ག་དེ་སྦེ་འགྱོཝ་ཨིན་ན། འདིའི་སྐོར་ལས་ཡང་ལེ་ཤ་ར་གསུངས་བཞག་སྟེ་འདུག་ལགས། དེ་འབདཝ་ད་འདི་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། ཏེ་ང་བཅས་ར་གིས་མཁྱེན་དགོཔ་འདི་ང་བཅས་ར་གི་ཨམ་སྲུ་འདི་ཚུ་ཨ་ལུ་འདི་ཨ་ལུ་མེད་མི་ཨ་ལུ་དགོ་ཟེར་རེ་ཆེ་བསྐྱེད་དེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཌོག་ཊར་ཇེ་སན་ཕང་གིས་གསུངས་བཞག་ནང་ལུ་འབད་བ་ཅིན་ཨིན་ཅི་མིན་ཅི་ཕཱསི་ཊིང་འབད་དེ་གིས་སྦེ་ང་བཅས་གཟུགས་ཀྱི་ཉམས་འདི་ཤོར་ཏེ་གིས་སྦེ་ཏེ་བཞུགས་ཚུགས་པ་ཅིན་ཏེ་ཨ་ལུ་འདི་ངེས་པར་དུ་ཏེ་རང་ལུ་གཟུགས་ལུ་འཁོར་འོང་ཟེར་ཏེ་དེ་སྦེ་ར་གསུངས་བཞག་སྟེ་འདུག། ཏེ་འདི་ང་བཅས་ར་ག་ར་ཨིན་ཏེ་འབད་རུང་ཏེ་འདི་བཟུམ་སྦེ་ད་ང་གིས་ཞུ་མི་འདི་ཏེ་ཚར་གཅིག་དེ་སྦེ་གསན་ཚུགས་པ་ཅིན་ཏེ་གོ་སྐབས་ཅིག་ལེན་སྦེ་ཏེ་ཕཱསི་ཊིང་འདི་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ད་ཅི་ཌོག་ཊར་ཇེ་སན་ཕང་གིས་ཀེ་མོ་ཐེ་ར་པི་གི་སྐོར་ལས་གསུངས་བཞག་ནུག་ལགས། ད་ང་བཅས་ར་གི་མི་འདི་ཀེ་མོ་ཐེ་ར་པི་འབད་དགོ་པ་ཅིན་ད་ང་བཅས་ར་མི་གིས་ཕཱསི་ཊིང་འདི་འབད་ནི་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར། གལ་སྲིད་ག་དེམ་ཅིག་སྦེ་ཨ་ནི་མི་ངོམ་ཀེ་མོ་ཐེ་ར་པི་མ་འབདཝ་གི་སྔོན་མ་གྷན་ཊ་45ལྷགཔ་ཅིག་བཞེས་སྒོ་མ་དང་ཕུ་ལས་ར་མ་བཞེས་པར་བཞུགས་སྦེ་དེ་ལས་ཀེ་མོ་ཐེ་ར་པི་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གཟུགས་ཀྱི་ནང་ཁོག་ནང་ལུ་དགོ་མི་གི་སེལསི་ད་ནི་ཌེཌ་སེལསི་ཟེར་མི་འདི་ཨ་ནི་འདི་ཚུ་གནམ་མེད་ས་མེད་མི་ཤི་ཟེར་མས་པ་ལགས། མ་པ་ང་ར་གིས་ལེགས་ཤོམ་སྦེ་ཧ་མ་གོ། ཏེ་ཅིག་ང་བཅས་ར་གིས་ཧ་གོ་དགོཔ་ཅིག་ཨ་ནི་མས། ཏེ་ང་ཡུ་ཊུབ་ནང་མཇལ་བལྟཝ་ད་ལུ་ཀེ་མོ་ཐེ་ར་པི་འབདཝ་ད་ལུ་ཏེ་ང་བཅས་ར་གཟུགས་ནང་ལུ་རང་གི་དགོཔ་འདི་གི་དགོ་པའི་གི་སེལསི་དེ་ལས་མ་དགོ་པའི་འབུཔ་འདི་ཚུ་ཡང་ཏེ་བསད་ནི་གི་སྦེ་འབདཝ་ད་ལུ་དེ་ལས་ཏེ་རང་གི་རང་ལུ་དགོ་པའི་གི་ཨ་ནི་སེལསི་འདི་ཚུ་ཡང་གཅིག་ཁར་ཤི་བས་ཟེར་མས་པ། ད་ཨ་ནི་འབདཝ་ད་ལུ་ད་ཨ་ནི་རང་ལུ་དགོ་པའི་གི་སེལསི་འདི་ཨ་ཙི་ཅིག་ཉུང་ཀུ་སྦེ་ཤི་དགོ་པ་ཅིན་ཏེ་ཨིན་ཅི་མིན་ཅི་ང་བཅས་ར་ཕཱསི་ཊིང་འདི་ཏེ་ག་དེ་དྲག་དྲག་འབད་སྦེ་དེ་ལས་འབདན་ཏེ་ཀེ་མོ་ཐེ་ར་པི་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་གིས་གནམ་མེད་ས་མེད་ཕན་ཐོགས་ཟེར་མི་འདི་ཏེ་ང་བཅས་ར་ཌོག་ཊར་གྱིས་དེ་སྦེ་ར་གསུངས་བཞག་ནུག་ཟེར་ཞུ་ནི་ལགས། ད་ཅི་ང་བཅས་ཨི་པི་ལེབ་སི་ང་བཅས་ར་ཨི་པི་ལེབ་སི་འདི་ཡང་ཏེ་ཕཱསི་ཊིང་འབད་བ་ཅིན་འདི་གིས་ཕན་ཟེར་མི་འདི་ར་ འདི་ར་གསུངས་བཞག་ནུག་ལགས། ཨི་པི་ལེབ་སི་ཟེར་བ་ཅིན་ད་ང་བཅས་ར་གི་ཏེ་རང་མནོ་བསམ་ག་བཏང་མ་ཤེས་ཅེ་རི་ག་ཏེ་མེད་པའི་གི་ཤི་ཤི་འགྱོཝ་མས་པ་ལགས་ང་བཅས་ར། ཏེ་ཁྲེ་ཁྲེ་ལ་ལུ་ཨི་པི་ལེབ་སི་ནང་ཌེན་ཇར་ད་ག་ཅི་འདུག་ཟེར་བ་ཅིན་ཏེ་ཉེན་ཁ་ཅན་ར་ཨ་ནི་འདུག། མེ་གི་སྦོ་ལོགས་ཁར་ཤི་འགྱོ་བ་ཅིན་མེ་གིས་འཚིག། ཆུ་གི་སྦོ་ལོགས་ཁར་འབད་ན་ཆུ་ནང་ཐིམ་སྦེ་ཤི་མི་ད། ཨ་ནི་ཨི་པི་ལེབ་སི་ཡོད་མི་མི་འདི་ཚུ་གིས་ཡང་རབ་བྱུང་པ་ཅིན་ཕཱསི་ཊིང་འབད་དེ་བཞུགས་པ་ཅིན་འདི་ཨི་པི་ལེབ་སི་ལུ་གནམ་མེད་ས་མེད་ཕན་པ་སྦོམ་ཡོད་ཟེར་མི་འདི་ཡང་ཏེ་ཌོག་ཊར་གྱིས་དེ་སྦེ་ར་གསུངས་བཞག་ནུག་ཟེར་ཞུ་ནི་ལགས། ད་ངེས་པར་དུ་གཅིག་ང་བཅས་ར་གི་བླཌ་པེ་ཤར་ཁྲག་ཤུགས། ཁྲག་ཤུགས་འདི་ལུ་འདི་ཐད་རི་བ་རི་ཕན་པས་ཟེར་ཞུ་ནི་ལགས། ད་དཔེ་ང་ར་བཞག་སྟེ་ཏེ་ང་གིས་ཡུ་ཊུབ་ནང་ལས་ཕར་མཇལཝ་ད་ལུ་ཁྲག་ཤུགས་འདི་ཕཱསི་ཊིང་གིས་ཕན་པས་ཟེར་མི་འདི་ཏེ་ཌོག་ཊར་མང་ཤོས་ཅིག་གིས་ར་གསུངས་ནུག་ལགས། ཏེ་དང་ཞག་ང་ར་གིས་འབད་དེ་བལྟཝ་ད་ལུ་ཉིནམ་དང་པམ་ནང་ལུ་འདི་ག་ནི་ཡང་མེད་པས་ལགས། པེ་ཤར་འདི་ཧའི་སྦེ་ར་སྡོདཔ་མས་ལགས། གཉིས་པ་ནང་ཡང་དེ་སྦེ་ཨ་ནི་སྦེ་ཉིནམ་གསུམ་པ་ཨ་ནི་སྦེ་ཉིནམ་དེ་ལས་ཕྱི་ལས་ང་མནོ་ཡི་ལགས། ཉིནམ་བརྒྱད་པ་དགུ་པ་འགྱོཝ་ད་ཡང་ཏེ་ཝའི་པེ་ཤར་འདི་བབས་ཏེ་ར་མིན་འདུག་ཟེར་མནོ་ཡི་ལགས། དེ་སྦེ་མེན་པས་ལགས། ཞག་10་འགྱོ་བའི་སྒང་ལས་འབདན་ཏེ་པེ་ཤར་འདི་མར་བབས་ཏེ་ནོར་མཱལ་ནང་འོངམ་མས་ཟེར་ཞུ་ནི་ལགས། འདི་ཚུ་ཡང་ག་ར་ཐོ་བཀོད་དེ་ཏེ་པུ་ར་རེ་ཀོཌ་འབད་དེ་བཞག་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་བླཌ་པེ་ཤར་ཁྲག་ཤུགས་ཡོད་མི་འདི་ཚུ་གིས་ཡང་ཏེ་ག་དེ་དྲག་དྲག་ད་ང་བཅས་ར་གིས་འདི་ཕཱསི་ཊིང་འདི་ལག་ལེན་འཐབ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་སྦེ་ར་ལག་ལེན་འཐབ་གནང་དགོ་པས། ང་བཅས་ར་བི་པི་བླཌ་པེ་ཤར་ཧའི་ཡོད་མི་འདི་ཚུ་འདི་སྨན་འདི་བཟའ་བཞུགས་པ་འདི་ཏེ་ང་བཅས་ར་གིས་བཞེས་སྒོ་མ་བཞེས་པར་སྦེ་ཨ་ཙི་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་གིས་ཕན་ཐབས་རྒྱ་ཆེཝ་སྦེ་ར་འདུག་ཟེར་ཞུ་དོ་ལགས། ད་ཅི་ང་བཅས་ར་གི་གཟུགས་ཀྱི་ཉམས་ལགས། གཟུགས་ཀྱི་ཉམས་འདི་ཤོར་དགོ་པ་ཅིན་ཏེ་ད་ཅི་ལས་གོང་ལུ་ཞུ་ཡི། ཏེ་ཨིན་ཅི་མིན་ཅི་ང་བཅས་ར་གི་ཕཱསི་ཊིང་འདི་གིས་ར་ཕན་པས་ཟེར། ད་ཅི་འདི་ང་བཅས་ར་གི་མི་ཚེ་འདི་ཨ་ཙི་ཡུན་རིངམོ་སྦེ་སྡོད་ཚུགས་ནི་གི་ལིབ་ལོང་ཟེར་མས་པ་ལགས། ད་ཨ་ནི་དུས་ཚོད་འདི་རིངམོ་སྦེ་ཏེ་བཞུགས་དགོ་པ་ཅིན་ཏེ་ཕཱསི་ཊིང་འདི་གིས་ཡང་ཏེ་གནམ་མེད་ས་མེད་ཕན་པས་ཟེར་མི་འདི་ཏེ་རོགས་ཨ་ནེ་སྦེ་ར་གསུངས་བཞག་ནུག་ཟེར་ཞུ་ནི་ལགས། ད་དོན་ཚན་གཅིག་ང་གིས་ང་བཅས་ར་benefits of fasting ལགས། ཁེ་ཕན་ང་བཅས་ར་གིས་ཕཱསི་ཊིང་འབདཝ་ད་ལུ་ང་བཅས་ར་བཞེས་སྒོ་མ་བཞེས་པར་བཞུགས་པ་ཅིན་ཁེ་ཕན་ག་ཅི་ར་ཡོདཔ་ཨིན་ན་སྐོར་ལས་ཅིག་ཞུ་གེ་ལགས། དང་པ་ར་ང་བཅས་ཀྱི་གཅིན་སྙི་གི་ནད་གཞི་ལུ་འདི་གནམ་མེད་ས་མེད་ཕན་པས། གཅིན་སྙི་འདི་གནམ་མེད་ས་མེད་མར་འབབ་ཚུགས་པས་ཟེར་ཞུ་ནི། འདི་དང་འདྲཝ་སྦེ་ང་བཅས་ཀྱི་ཁྲག་ཤུགས་འདི་ཡང་འབབ་ཚུགས་པས་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ང་བཅས་ར་གི་risk of heart attack ང་བཅས་ར་གི་དུང་ཧོད་ཀྱི་ནད་གཞི་འདི་ཚུ་ལུ་ཐོབ་སྟེ་ཏེ་ཨ་ནི་འདི་ཚུ་ལུ་ཡང་ཏེ་ཨ་ཙི་ཅིག་མར་ཕཱསི་ཊིང་འབད་བ་ཅིན་ཏེ་འབབ་འགྱོ་ཡི་ཟེར་ཨིན་པས་ལགས། ད་ཅི་ཨ་ནི་འབདན་ཨ་ཙི་ཅིག་ཞུ་དགོ་པས་ལགས། ཀོ་ལེསི་ཊོལ་ཟེར་ཏེ་ང་བཅས་ར་ནཱ་སྡེ་ཚན་ནང་ལུ་ད་ལེགས་ཤོམ་སྦེ་གསན་ཡ་ལགས། ང་བཅས་ར་ཀོ་ལེསི་ཊོལ་འདི་ཚུ་འདི་ཧའི་འགྱོཝ་མས་པ་ལགས། ང་བཅས་ཀོ་ལེསི་ཊོལ་འདི་ཚུ་ཀོ་ལེསི་ཊོལ་ཟེར་བ་འདི་གཟུགས་ཀྱི་ཚི་ལུ་འདི་ཨ་ནི་ཚི་ལུ་འདི་ཧའི་འགྱོཝ་ད་ལུ་འདི་ག་དེ་སྦེ་ཕབ་ནི་ཨིན་ན། འདི་ང་བཅས་ར་སྡེ་ཚན་ནང་ལུ་མང་ཤོས་ཅིག་ར་ཀོ་ལེསི་ཊོལ་ཧའི་འགྱོ་མི་ཙང་ཙ་འདུག་ལགས། ད་ཨ་ནི་ཕབ་ཐངས་འདི་ཏེ་ཨིན་ཅི་མིན་ཅི་ཕཱསི་ཊིང་འདི་ཨིན་པས་ཟེར་ཞུ་ནི་ལགས། དཔེ་ང་ར་གི་གཞི་བཞག་འདི་ང་གིས་ཁ་ཙ་ཁ་ཉིནམ་ཕཱསི་ཊིང་མ་འབདཝ་ལས་ཧེ་མ་ཚར་གཅིག་ཏེ་སྨན་ཁང་ནང་འགྱོ་སྦེ་བརྟག་ཞིབ་འབདཝ་ད་ལུ་ངེའི་ཀོ་ལེསི་ཊོལ་འདི་354འདུག་ཟེར་ཞུ་ནི་ལགས། དེ་ལས་ཞག་གྲངས་16་གི་ཤུལ་ལས་དེ་ལས་ད་རུང་ཕཱསི་ཊིང་འདི་མཇུག་བསྡུ་ཅི་སྟེ་ཡར་སྨན་ཁང་ནང་འགྱོ་བརྟག་ཞིབ་ཅིག་འབད་བལྟཝ་ད་ལུ་ངེའི་ཀོ་ལེསི་ཊོལ་འདི་མར་194ལུ་བབས་ཡར་སོ་ནུག་ལགས། པོའིནཊ་160འདི་བབས་ཡར་སོ་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ད་རིས་ངེ་གི་ཨ་ནི་སྡེ་ཚན་ནང་བཞུགས་མི་ད་འདི་ངེ་གི་ཨ་ནི་ད་རིས་ཕཱསི་ཊིང་གི་སྐོར་ལས་ཞུ་མི་གསན་མི་འདི་ཚུ་གིས་ག་ར་ད་ད་ལས་ཕར་འདི་ང་བཅས་ར་གི་ཀོ་ལེསི་ཊོལ་ཧའི་འགྱོ་བ་ཅིན་འདི་ཕབ་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་བས་ལགས། ད་ཨ་ནི་ཁག་ཆེ་བ་ལས་བརྟེན་ཏེ་ཕཱསི་ཊིང་འབད་དགོཔ་འདི་ཡང་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་འདི་དང་འབྲེལ་ཏེ་ང་བཅས་ཀོ་ལེསི་ཊོལ་གྱི་སྐོར་ལས་ཞུ་དོ་ཅིག་འབད་བ་ཅིན་ཏེ་གཞན་མི་གི་སྨན་ཁང་ནང་ལས་ཕར་འདི་ང་བཅས་ར་གི་གཟུགས་ཀྱི་ཚི་ལུ་ཀོ་ལེསི་ཊོལ་གུཌ་ཀོ་ལེསི་ཊོལ་བེཌ་ཀོ་ལེསི་ཊོལ་ཟེར་ཏེ་བལྟ་ནི་ཅིག་འདུག་པ་ལགས། ད་དཔེ་འབད་བ་ཅིན་ང་བཅས་ནཱ་ལུ་འབད་བ་ཅིན་དེ་སྦེ་མིན་འདུག་ཟེར་ཞུ་ནི་ལགས། ད་འདི་འདི་ཐིམ་ཕུག་ལུ་རྐྱངམ་ཅིག་ཡོད་ཟེར་ཨིན་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་ར་ཐིམ་ཕུག་ལུ་བཞུགས་མི་འདི་ཚུ་གིས་འདི་ཀོ་ལེསི་ཊོལ་ཅེཀ་འབདཝ་ད་ལུ་ཀོ་ལེསི་ཊོལ་གུཌ་ཀོ་ལེསི་ཊོལ་བེཌ་ཀོ་ལེསི་ཊོལ་ཟེར་ར་ཅེཀ་འབད་གནང་ད་ཟེར་ར་དེ་སྦེ་ར་ཏེ་ཡར་སྨན་ཁང་ནང་ལུ་དེ་སྦེ་ར་ཞུ་དགོ་ཟེར་ཞུ་ནི་ལགས། ད་ཨ་ནི་ལས་གུཌ་ཀོ་ལེསི་ཊོལ་འདི་རང་གིས་བཞག་དགོཔ་འདི་ཁག་ཆེ། བེཌ་ཀོ་ལེསི་ཊོལ་འདི་ཏེ་བཏང་ཏེ་ང་བཅས་ར་གཟུགས་ཁ་ལས་བཏོན་བཏང་ནི་གི་འདི་ཁག་ཆེ། འདི་གི་ལམ་ལུགས་འདི་ཚུ་ཡང་ཏེ་རོགས་ཌོག་ཊར་འདི་ཚུ་ལུ་རང་གིས་ཞུ་སྦེ་ཏེ་ག་དེ་སྦེ་འབད་ནི་ཨིན་ན་ཟེར་མི་འདི་ཏེ་རང་གིས་ཞུ། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་ཐིམ་ཕུག་ལུ་བཞུགས་མི་འདི་ཚུ་གིས་ཚར་གཅིག་ག་ར་གིས་ཨ་ནི་ཀོ་ལེསི་ཊོལ་གུཌ་ཀོ་ལེསི་ཊོལ་དང་བེཌ་ཀོ་ལེསི་ཊོལ་ཅིག་ཚར་གཅིག་བརྟག་དཔྱད་འབད་གནང་ཟེར་ཞུ་དོ་ལགས། ཏེ་གཞན་ཁར་འདི་དེ་སྦེ་མིན་འདུག་ཟེར་ཞུ་ནི་ལགས། ལགས་སོ། ད་ཅི་ང་བཅས་ར་གི་ཁེ་ཕན་འདི་ག་ཅི་ར་འདུག་ཟེར་བ་ཅིན་ང་བཅས་གཟུགས་ཀྱི་ཉམས་འདི་ཏེ་ག་དེ་དྲག་དྲག་ཕབ་ཚུགས་པས། གཟུགས་ཀྱི་ལྗིད་ཡང་ཕབ་ཚུགས་པས་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ཏེ་ང་བཅས་ར་གི་གཟུགས་ཁ་གི་ཨ་ནི་ཁམས་ལོག་སི་སི་ཏེ་ཡོད་མི་འདི་ཚུ་ག་ར་ཏེ་ང་བཅས་ར་གཟུགས་ཀྱིས་སྦེ་ཏེ་ང་བཅས་ར་གཟུགས་འདི་ཨོ་ཊོ་མེ་ཊིཀ་ཡོད་པ་ལས་བརྟེན་བཞེས་སྒོ་འདི་མ་ཟཝ་འདྲཝ་ཅིག་འབད་བ་ཅིན་ཏེ་ནང་ན་གི་ཁམས་ལོག་སི་འདི་ཚུ་ར་ཀ་རོ་ཀོ་འདི་ཚུ་ག་ར་ཏེ་བཞུ་བཏང་དོ་མས་པ་ལགས། ད་ཨ་ནི་འབད་ནི་འདི་གིས་ཏེ་ཁེ་ཕན་འདི་མང་ཤོས་ཅིག་ར་འདུག། ད་ཨ་ནི་འབདཝ་ལས་བརྟེན་ཏེ་འདི་བཟུམ་སྦེ་གི་ཕཱསི་ཊིང་གནང་ནི་འདི་ཁག་ཆེ་ཟེར་ཞུ་དོ་ལགས། ད་ང་བཅས་ར་གི་ཌོག་ཊར་གྱིས་གསུངས་དོ་བཟུམ་སྦེ་ཕཱསི་ཊིང་འདི་ཕི་རི་ཨིན་ཟེར་མས་ལགས། ཨ་ནི་ཕཱསི་ཊིང་འདི་ལུ་ག་ནི་མི་གནས་ཟེར། ཕཱསི་ཊིང་འདི་དཀོན་མཆོག་གསུམ་གྱི་གནང་རྣམ་ཨིན། འདི་ང་བཅས་ར་གིས་ལག་ལེན་འཐབ་དགོ་ཟེར། ཨ་ནི་ཕཱསི་ཊིང་འདི་ང་བཅས་ར་གི་ཆོས་ལུགས་ག་ཅི་ནང་ར་ཐོན་ཏེ་ཡོད། ཏེ་ཆོས་ལུགས་ག་ཏེ་ལྟ་རུང་ཡང་ཕཱསི་ཊིང་འདི་འབད་ཟེར་མི་འདི་ར་ཡོད། ཨ་ནི་འབདཝ་ལས་ཕཱསི་ཊིང་འདི་གནང་དགོཔ་འདི་ཡང་གནམ་མེད་ས་མེད་ཁག་ཆེ་ཟེར་མས་ལགས། ཏེ་ཕཱསི་ཊིང་འདི་མི་ད་ང་བཅས་ར་གི་མི་ཕྱུགཔོ་ཨིན་རུང་ཨིན། མི་སྤྱང་ཀ་ཨིན་རུང་ཨིན། འདི་ལུ་དབྱེ་བ་ག་ནི་ཡང་མེད། ཕཱསི་ཊིང་ལུ་འདི་ད་ཕཱསི་ཊིང་ནང་ལུ་དཔེ་འབད་བ་ཅིན་བཟའ་ནི་འཐུང་ནི་ཞིམ་ཏོང་ཏོ་དགོ་ཟེར་བ་ཅིན་ཏེ་མི་ཕྱུགཔོ་རྐྱངམ་ཅིག་གིས་འབད་ཚུགས་ནི་མས་པ་ལགས། ཏེ་འདི་ལུ་འདི་ཏེ་བཞེས་སྒོ་མ་དང་སྤུ་ལས་ར་མ་བཞེས་པར་བཞུགས་ནི་འདི་གིས་བཞུགས་ནི་ཨིན་པས་པ་ལགས། ཨ་ནི་འབདཝ་ལས་བརྟེན་ཏེ་མི་ཕྱུགཔོ་ཨིན་རུང་ཨིན། མི་སྤྱང་ཀ་ཨིན་རུང་ཨིན། ཕཱསི་ཊིང་འབད་བ་ལུ་ཁྱད་མིན་འདུག། འདི་དང་འདྲཝ་སྦེ་མི་ཤ་གནགཔོ་ཨིན་རུང་འདྲ་ཤ་དཀརཔོ་ཨིན་རུང་འདྲ་ཁྱད་པར་ག་ནི་ཡང་མེད་ཟེར་ཨིན་པས། འདི་དང་འདྲཝ་སྦེ་མི་ངོ་རིས་ཡོད་ཟེར་རུང་བཏུབ་པས། ངོ་རིས་མེད་ཟེར་རུང་བཏུབ་པས། འདི་ལུ་ཁྱད་པར་ག་ནི་ཡང་མི་འབྱུང་ཟེར། ད་ང་བཅས་ར་མི་གི་ཏེ་ཆོས་ལུགས་འབད་རུང་ལ་ལུ་ཧིན་དུ་ལ་ལུ་མུས་ལིམ་ལ་ལུ་ཡེ་ཤུཔ་ལ་ལུ་ང་བཅས་ར་བཟུམ་ནང་པ། ད་ཆོས་ལུགས་ག་དེ་སྦེ་ར་ཨིན་ཏེ་ར་འབད་རུང་འདི་ཕཱསི་ཊིང་འདི་ཏེ་ང་བཅས་ར་དཀོན་མཆོག་གསུམ་གྱི་གནང་རྣམ་ཨིན། Fasting is free ཟེར་ར་ཨིན་མས། ད་ཨ་ནི་འབདཝ་ལས་བརྟེན་ཏེ་ག་ར་གིས་ཏེ་ཕཱསི་ཊིང་འདི་གནང་དགོཔ་འདི་གནམ་མེད་ས་མེད་ཁག་ཆེ། འདི་ལག་ལེན་འཐབ་གནང་ཟེར་ར་ཏེ་དེ་སྦེ་ར་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ཕཱསི་ཊིང་ཟེརཝ་ད་ལུ་ད་ག་ར་ལུ་ཟེརཝ་ད་ལུ་ད་ག་ར་ལུ་མི་ཚུད། ད་ཁོང་ད་སྡེ་ཚན་བཞི་དེ་ཅིག་འདི་མི་ཚུད་ཟེར་ཞུ་ནི་ལགས། ད་ཨ་ནི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ད་ཕཱསི་ཊིང་འདི་མ་དང་སྤུ་ལས་ར་མཛད་ནི་མི་འོང་ཟེར་མི་ཁོང་དག་པ་ཅིག་འདུག་ལགས། འདི་ག་ལུ་ཕོགཔ་སྨོ་ཟེར་བ་ཅིན་དང་པ་ར་ང་བཅས་ར་མི་ངོམ་མ་པ་ལས་ར་ཉམས་ཤུགས་འདི་རུ་ཏོ་ཁོག་ཁོག་ཡོད་པ་ཅིན་འདི་ཕཱསི་ཊིང་རྐྱབ་མི་བཏུབ་པས་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ང་བཅས་ར་ཨ་ལུ་ལོ་18ལས་མར་འབད་བ་ཅིན་འདི་ཡང་མི་བཏུབ་པས་ཟེར་ཞུ་ནི། ག་ཅི་སྨོ་ཟེར་ད་ཨ་ལུ་ཁོ་ར་འདི་སྦོམ་འགྱོ་དགོ་པས་པ་ལགས། ཨ་ནི་འབད་ནི་འདི་གིས་ཕཱསི་ཊིང་འབད་མི་བཏུབ་པས་ཟེར་ཞུ་ནི། འདི་དང་འདྲཝ་སྦེ་ང་བཅས་ར་གི་ཨམ་སྲུ་འདི་ཚུ་གཟུགས་ཁར་ཨ་ལུ་ཆགས་ཏེ་ཡོད་པ་ཅིན་འདི་ཡང་མི་བཏུབ་པས། འདི་དང་འདྲཝ་སྦེ་ཏེ་ང་བཅས་ར་ཨམ་སྲུ་འདི་ཚུ་ཨ་ལུ་ཆུང་ཀུ་ཡོད་ཨོམ་བྱིན་མི་ཨིནམ་འདྲཝ་ཅིག་འབད་བ་ཅིན་འདི་ཡང་ཕཱསི་ཊིང་འབད་མི་བཏུབ་པས་ཟེར་ཞུ་ནི། གཞན་རྣམས་འདི་མི་ག་ར་ཏེ་ང་བཅས་ར་གི་བཞེས་སྒོ་མ་བཞེས་པར་སྦེ་ཏེ་དེ་སྦེ་བཞུགས་ཚུགས་པ་ཅིན་འདི་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ང་གིས་ཏེ་ང་བཅས་ར་གི་advantages of fasting ཟེར་ཕན་པ་ག་ཅི་ར་འདུག་ག་ཟེར་ཏེ་འདིའི་སྐོར་ལས་མདོར་བསྡུས་ཅིག་ཞུ་གེ་ལགས། ད་འདི་ང་བཅས་ར་གི་ཕཱསི་ཊིང་འབདཝ་ད་ལུ་བཞེས་སྒོ་མ་བཞེས་པར་བཞུགས་པ་ཅིན་ང་བཅས་ལུ་ཁེ་ཕན་ག་ཅི་འདུག་ཟེར་བ་ཅིན་ཕན་པ་ག་ཅི་འདུག་ཟེར་བ་ཅིན་ང་བཅས་ར་ཉོ་ཚོང་རྐྱབ་མི་དགོ་པས་ལགས། དང་པ་ད་ཚོང་ཁང་ནང་འགྱོ་སྦེ་ཉོ་ཚོང་རྐྱབ་མི་དགོ་པས། འདི་དང་འདྲཝ་སྦེ་ཐབ་ཚང་ནང་འགྱོ་སྦེ་ལྟོ་འབད་མི་དགོ་པས། འདི་དང་འདྲཝ་སྦེ་ལྟོ་མ་འབད་བའི་སྒང་ལས་ཏེ་ཐ་ལི་དང་མོག་འདི་ཚུ་འཁྱུ་མི་དགོ་པས། འདི་དང་འདྲཝ་སྦེ་ཏེ་ང་བཅས་ར་ཧེམ་ཅུང་ནང་ལུ་ཏི་རུ་མེད་དེ་ར་འབད་རུང་འདི་གི་ཕཱསི་ཊིང་འདི་ལུ་ཏི་རུ་དགོཔ་ཟེར་མིན་འདུག། ཏེ་འདི་དང་འདྲཝ་སྦེ་ང་བཅས་ར་ཊའིམ་དགོཔ་ཟེར་མིན་འདུག། ཏེ་ནམ་ར་ཕཱསི་འབད་རུང་འདི་བཏུབ་ར་བཏུབ་པས། ཏེ་ཨ་ནི་འབད་བའི་སྒང་ལས་ཏེ་ཕཱསི་ཊིང་འདི་ཏེ་འདི་གིས་འདི་ང་བཅས་གཟུགས་ལུ་གནམ་མེད་ས་མེད་ཕན་པ་ལས་བརྟེན་འདི་དང་འདྲཝ་སྦེ་ཁར་ཙ་འགྱོ་མི་དགོ་པས། འདི་དང་འདྲཝ་སྦེ་ད་ཅི་ཞུ་དོ་བཟུམ་སྦེ་ཏེ་ལྟོ་འབད་མི་དགོ་པས། བཟའ་མི་དགོ་པས། ཨ་ནི་འབད་བའི་སྒང་ལས་ཁེ་ཕན་འདི་གནམ་མེད་ས་མེད་འདུག་ཟེར་ར་ཞུ་དོ་ལགས། ད་ཅི་ང་བཅས་ར་གི་ཕཱསི་ཊིང་འདི་ཝོ་ལན་ཊི་རི་སྦེ་འབད་ནི་གི་ཨིན་ཟེར་ལགས། རང་དབང་གི་སྤྲོ་བ་གི་ཐོག་ཁ་ལས་འབད་ནི་ཨིན་ལགས། ཕཱསི་ཊིང་ཟེརཝ་ད་ལུ་ད་ཁྲིམས་མེན་ཟེར་ཞུ་ནི་ལགས། ད་ཕཱསི་ཊིང་ཟེར་མི་འདི་གཙོ་བོ་ར་རང་གི་སེམས་རང་དབང་གི་སེམས་འདི་གིས་སྦེ་རང་དབང་སྦེ་ར་སྤྲོ་བ་བསྐྱེད་དེ་གིས་སྦེ་ཏེ་འབད་དགོཔ་ཨིན་ཟེར་ཞུ་ནི་ལགས། ཕཱསི་ཊིང་འདི། ད་ཨ་ནི་འབདཝ་ད་ལུ་ཕཱསི་ཊིང་འདི་ང་བཅས་ར་གིས་ནམ་རྐྱབ་སྟེ་འབད་རུང་བཏུབ། ནམ་བཞག་སྟེ་འབད་རུང་བཏུབ་ལགས། འདི་ལུ་ཕཱསི་ཊིང་རྐྱབ་ནི་ཨིན་ཟེར་དྲོ་པ་ལས་འགོ་བཙུགས་པས་ལོ། ཉི་མ་ལས་འགོ་བཙུགས་པས་ལོ། ཕྱི་རུ་ལས་འགོ་བཙུགས་ལོ་ཟེར་ཡང་མེད། ཏེ་འདི་དང་འདྲཝ་སྦེ་བཞག་ནི་གི་ཡང་ད་ང་ལྟ་མ་ཕྱི་རུ་ལས་རྐྱངམ་ཅིག་བཞག་ནི་ལོ་དྲོ་པ་བཞག་ནི་ལོ་ཟེར་ཡང་མེད་ཟེར་ཞུ་ནི་ལགས། ཕཱསི་ཊིང་འདི་ནམ་འབད་རུང་འབད་ཆོག་ཆོག་འདུག། ནམ་བཞག་རུང་བཞག་ཆོག་ཆོག་འདུག་ལགས། ཏེ་རང་རང་གི་གཟུགས་འདི་སྒྲིང་སྒྲིང་སྦེ་ད་འདི་འབད་ཚུགས་ནི་མས་ཟེར་བ་ཅིན་ཏེ་འདི་འབད་དེ་ར་བཞུགས་ཏེ་ར་འབད་རུང་ཁྱད་མིན་འདུག། ད་འདི་ཨའུ་ད་འབད་མི་ཚུགས་པས་ད་བཞག་དགོ་པས་ཟེར་བ་ཅིན་བཞག་སྟེ་ར་འབད་རུང་ཁྱད་མིན་འདུག་ཟེར་ཞུ་ནི་ལགས། ད་ཕཱསི་ཊིང་འདི་ང་བཅས་ར་གིས་ཉིནམ་གཅིག་ནང་ལུ་ལྟོ་ཕོག་གཅིག་བཞེས་སྦེ་བཞུགས་རུང་འདི་གིས་བཏུབ་པས། དེ་ལས་འདི་མེན་ཧབ་ཏ་གཅིག་ནང་ལུ་ལྟོ་ཕོག་གཅིག་བཞེས་རུང་བཏུབ་པས། འདི་དང་འདྲཝ་སྦེ་ཟླཝ་གཅིག་ནང་ལུ་ལྟོ་ཕོག་གཅིག་བཞེས་སྦེ་བཞུགས་རུང་བཏུབ་པས། ཏེ་འདི་དང་འདྲཝ་སྦེ་ལོ་གཅིག་ལུ་ལྟོ་ཕོག་གཅིག་རྐྱངམ་གཅིག་བཞེས་ནི་ཟེར་དེ་སྦེ་བཞུགས་ནི་ཟེར་རུང་ཡང་དེ་བཞུགས་ཆོག་ཆོག་འདུག་ཟེར་ཞུ་ནི་ལགས། འདི་འབད་མ་ཚུགས་པའི་གི་དཔེ་མིན་འདུག་ཟེར་མི་འདི་ཏེ་ཌོག་ཊར་ཇེ་སན་ཕང་གིས་ཏེ་ཨ་ནེ་སྦེ་ར་གསུངས་བཞག་སྟེ་འདུག་ཟེར་ཞུ་ནི་ལགས། ཏེ་རབ་བྱུང་པ་ཅིན་ཏེ་ང་བཅས་ར་གི་ཕཱསི་ཊིང་འདི་ལོང་གར་ཌུ་རེ་ཤཱན་ཟེར་ཏེ་ང་བཅས་ར་གི་དུས་ཡུན་འདི་མངམ་མངམ་སྦེ་ད་དཔེ་འབད་བ་ཅིན་ཞག་ལས་ཞག་སྦེ་ཨ་ནེ་སྦེ་བཞུགས་ཚུགས་པ་ཅིན་ཏེ་འདི་ར་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ཏེ་ད་ཅི་ཞུ་དོ་བཟུམ་སྦེ་ཨིན། གལ་སྲིད་ག་དེམ་ཅིག་སྦེ་ཏེ་ཕཱསི་ཊིང་སྦེ་བཞེས་སྒོ་མ་བཞེས་པར་བཞུགས་སྦེ་ཡུན་རིངམོ་རེ་འགྱོ་དེ་ལས་ཏེ་གཟུགས་ལུ་འདི་མ་བདེ་ཁག་ཁ་སྟབས་མ་བདེཝ་རེ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་འཕྲལ་ལས་ར་བཞག་སྟེ་ར་འབད་རུང་ཏེ་འདི་ལེགས་ཤོམ་ཨིན་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ཏེ་ཕཱསི་ཊིང་ཟེར་བའི་སྒང་ལས་ད་ར་ཆུ་དང་དེ་ལས་གི་རིན་ཊི་བཟུམ་སྦེ་ཀོ་ཕི་བཟུམ་སྦེ་མ་བཞེས་པར་སྦེ་མ་ད་པུ་ར་བཞུགས་ནི་མི་འོང་ཟེར་ཞུ་ནི་ལགས། དང་པ་དུ་ལྟོ་བཞེས་ནི་མིན་འདུག་ས། གཉིས་པ་དུ་ཆུ་འདི་ཚུ་མ་བཞེས་པར་བཞུགས་པ་ཅིན་དེ་ལུ་ཉེན་ཁ་སྦོམ་ཡོད་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཆུ་འདི་ག་དེ་དྲག་དྲག་ར་བཞེས་དགོ། གི་རིན་ཊི་བཞེས་དགོ། ཀོ་ཕི་བཞེས་དགོ། དེ་ལས་ཆུ་ཚ་ཏོམ་སྦེ་བཞེས་རུང་བཏུབ། ཏེ་ཨ་ནེ་སྦེ་ཆུ་གི་རིགས་རྣམས་འདི་ཚུ་བཞེས་ཞུ་ནི་ལགས། ཏེ་དེ་འབདཝ་ད་ལུ་བཞེས་སྒོ་འདི་མ་བཞེས་པར་སྦེ་ཆུ་འདི་བཞེས་སྦེ་ཏེ་ཆུ་འདི་མ་བཞེས་པར་བཞུགས་ད་པ་ཅིན་ཏེ་མཐོ་ཤོས་ཧབ་ཏ་གཅིག་གི་ནང་འཁོད་ནང་དེ་ཏེ་ང་བཅས་ར་མི་འདི་གིས་འདྲེན་མི་ཚུགས་ཟེར་ཞུ་ནི་ལགས། ཏེ་ད་ཅི་ང་བཅས་ར་མི་གིས་མཁྱེན་དགོཔ་འདི་ཨ་ནི་འདུག་པ་ལགས། བཞེས་སྒོ་འདི་མ་བཞེས་པར་བཞུགས་ད་པ་འདི་མི་འདི་མི་ཤི་ཟེར་ཞུ་ནི་ལགས། ད་ད་ཅི་ཞུ་བཟུམ་སྦེ་ཆུ་འདི་འབདན་བཞེས་ར་བཞེས་དགོ་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ག་ཨིན་དེ་ར་འབད་རུང་ད་ང་བཅས་ར་གིས་མནོ་བསམ་ཐེབས་ཅིག་བཏང་སྦེ་ཏེ་འདི་བཟུམ་སྦེ་གི་ལག་ལེན་ཅིག་འཐབ་ད་གེ་ཟེར་མནོ་བསམ་བཏང་སྟེ་གིས་ཏེ་ཕཱསི་ཊིང་འདི་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འདུག། འདི་ནང་དོན་ཉིད་ལས་ད་ང་ར་གིས་མི་འདི་ཚུ་ལུ་ཞུ་དགོཔ་འདི་ང་བཅས་ར་གི་མི་སྐུ་ཉམས་རེ་ཡོད། འདི་དང་འཁྲིལ་ཁར་ཏེ་ཁྲག་ཤུགས་འདི་གནམ་མེད་ས་མེད་ཡོད་མི་ཅིག། དེ་ལས་འདི་དང་གཅིག་ཁར་ང་བཅས་ར་ཌའི་བི་ཊིསི་གཅིན་སྙི་གི་ནད་གཞི་ཡོད་མི་འདི་ཚུ་འབདན་ཏེ་ག་དེ་དྲག་དྲག་ཕཱསི་ཊིང་ཅིག་འབད་གནང་པ་ཅིན་ཏེ་ཁེ་ཕན་འདི་རྒྱ་ཆེཝ་སྦེ་ར་འདུག། འདི་བཟུམ་སྦེ་ཏེ་ཡུ་ཊུབ་ནང་ལས་ཕར་མཇལ་ཏེ་ར་འབད་རུང་ཏེ་དེ་སྦེ་སྡོད་དེ་གིས་ཕཱསི་ཊིང་འབད་དེ་བཞུགས་ཏེ་གིས་མི་མང་ཤོས་ཅིག་ར་དྲག་སྟེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ད་མཇུག་ད་ང་ར་གི་གསོལ་འདེབས་ཟེར་རུང་ཏེ་དེ་སྦེ་ཚར་གཅིག་ལག་ལེན་འཐབ་སྟེ་ཏེ་རང་གི་གཟུགས་ཀྱི་དོན་ལས་ཚར་གཅིག་དེ་སྦེ་ལག་ལེན་འཐབ་གནང་ཟེར་ཞུ་ནི། ད་འདི་དང་འདྲཝ་སྦེ་ད་ང་ར་གིས་ད་རེས་འདི་ད་ཧིང་སངས་ས་ཞུ་བཞག་དོ་ལགས། ཨིན་ཅི་མིན་ཅི་འབད་དགོཔ་ཟེར་ཨིན་ཅི་མིན་ཅི་ང་གིས་བང་བཙོང་སྟེ་འབད་དགོཔ་འདི་རྩ་དང་སྤུ་ལས་ར་མེད་ཟེར་ཞུ་དོ་ལགས། ད་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཡུ་ཊུབ་ནང་ལས་ཕར་མཇལ་ཌོག་ཊར་ཇེ་སན་ཕང་གིས་གསུངས་བཞག་འདི་ཚུ་ཉན་སྦེ་ཏེ་སྡེ་ཚན་ལུ་ཕན་ཐབས་ཅིག་འོང་ཟེར་མནོ་སྟེ་ཞུ་མ་གཏོགས་ཏེ་ཐད་རི་བ་རི་ད་འདི་བཟུམ་སྦེ་ལག་ལེན་ཨིན་ཅི་མིན་ཅི་འཐབ་དགོ་ཟེར་ཞུ་སྟེ་རྩ་དང་སྤུ་ལས་ར་མེན་ཟེར་ཞུ་དོ་ལགས། འདི་ལག་ལེན་འཐབ་ན་མི་འཐབ་ན་ཏེ་ཁྱེད་འདི་ཚུ་གི་ཆ་ལུ་ཨིན་ཟེར་ཞུ་དོ་ལགས། ལགས་སོ་ལགས། ད་རིས་ཕཱསི་ཊིང་གི་སྐོར་ལས་འདི་དེམ་ཅིག་སྦེ་ཞུ་ཚར་ཡི་ཟེར་ཞུ་དོ་ལགས། ལགས་སོ།